Thank you, Kencho, for taking the time out to come and get real with me. I really appreciate you taking the time out ལགས། Thank you. It's really my pleasure ལགས, since I never missed any of your show ལགས, with Talking Real with Apimc. I never missed any show ལགས. It was very interesting, and thank you so much for giving this platform for me to create an awareness for our community. And most of my friends, those who are in closet, they really wanted to me to be in your show. And as I think I'm not the one who approached ལགས. I think one of my community member, they approached you to get me in your show. So I'm really, really, really happy for that, and it's really my pleasure ལགས. Yes, yes. ཁྱོད་མི་གཅིག་མེན་མས། མི་ཧ་ལམ་ཅིག་གིས་འོང་ཡི་ང་ལུ། ཁྱོད་འབོ་ན་ཟེར། Then I looked you up and I found you on TikTok. Then I asked you. Yes. Thank you. So I think people really want to know about you, meh ba, you and the community as a whole. So let's start, Timo. Okay ལགས. Can you please introduce yourself ལགས? Okay ལགས. So my good name is, I'm a Kencho Tshering, and I'm 31 years old for now. And basically, I'm from Punakha, and currently I'm here in Thimphu. So at the same time, I work for the LGBTQ community. I does volunteer work with the LGBTIQ community, and we have an informal office right now, and it's called Pride Bhutan, which is located in the city bus parking. So then, as the main theme for the show today is we are going to talk about the LGBTIQ community. So therefore, if I identify myself, I identify myself as a gay. My sexual orientation is I'm a gay, and my pronouns, you can call me he or he. My gender identity is he only. So, but only my sexual orientation is I am a gay ལགས. Okay. Okay, अनि मो ला, before we get into, you know, your community and all that, first I would like to know about you ལགས, personally སྦེ. ཏེ་ལགས, then as we go deeper, then we'll talk about whatever you want to talk about. ཏེ་ལགས, how was your childhood? Okay ལགས, so that, actually, I really don't want to remember my childhood because it was, actually, I was born in a very, very remote area in Punakha, so I never got that exposure in my life. ང་གིས་འདི་ང་རྐྱངམ་ཅིག་འོང་ཟེར། I never thought that ང་བཟུམ་སྦེ་ཨ་ནི་བཟུམ་སྦེ་འོང་། Then ཆུང་ཀུ་ཅིག་ནང་ལས་ར་ཨ་ཙི་ཙི་མ་འདྲཝ་ཅིག་སྦེ་ག་ཅི་ར་འབད་རུང་ད་I always used to be with my girlfriends. ད་རོགས་བུཚ་འདི་ཚུ་ནོ་ཨ་ལུ་ཆུང་ཀུ་ག་ལས་ར་འདི་ཨ་ནི་གནམ་མེད་ས་མེད་ཊ་ཊུ་སྦེ་དེ་ལས་རྡོ་འདི་ཚུ་ཕར་ད་གཡུག་བཀོ་རྩེདམོ་རྩེ་ཨ་ནི་བཟུམ་སྦེ། ད་བུཚ་སླབ་ད་བུཚ་དང་བུམོ་གི་ཀེ་རེག་ཊར་ཨ་ཙི་ཙི་འོང་མས་སྨོ་ལགས་སོ་སོ་སྦེ། བུམོ་འདི་ཚུ་ཨིན་པ་ཅིན་ཁུ་སིམ་སི་སྦེ་ཁྱིམ་ནང་རྩེདམོ་རྩེ་ཨ་ནི་སྦེ། ཏེ་བུཚ་འདི་ཚུ་ཕྱི་ཁ་ལས་ཕར་འགྱོ་ཨ་ནི། And that was not with me ལགས། ང་གིས་ང་བུཚ་ཨིན་ཟེར་ཤེས་པས, but that character was not with me. So ཨ་ནི་མེདཔ་ད་ར་ང་ཨ་ཙི་ཙི་ཌི་ཕ་རེནཊ་ཨིན་ནི་འདི་གིས་ར་ཆུང་ཀུ་ཅིག་ནང་ལས་ར་ཆུང་ཀུ་སྒང་ལས་ར། First of all, ད་ང་བཅས་ར་གི་ཝི་ལེ་ཇརསི་མས་སྨོ་ལགས། ད་ཝི་ལེ་ཇརསི་གིས་ང་ལུ་འདི་I never ཨ་ནི་ད་ལྟོ་འབད་བ་ཅིན་it's a verbal harassment མས་ལགས། ད་ཆུང་སུ་ཅིག་སྦེ་སྡོདཔ་ད་ལུ་ར། And ད་ང་བཅས་ཀྱི་གཡུས་ཁ་གི་མི་འདི་ཚུ་གིས་འབད་དེ་འབད་ཞུ་རུང་, not directly to me ལགས། ང་ལུ་འདི་ང་གིས་གནམ་མེད་ས་མེད་ཅིག་ཧ་མི་གོ་བས་ལགས། ཏེ་ང་དེ་ལས་to my parents ལགས། ག་ཅི་སྨོ་ཝའི་ཁྱོད་ཨ་ལུ་འདི་བུ་འབད་རུང་བུམོ་བཟུམ་སྦེ་ཏེ་first ད་ཨ་ནི་འདི་ང་གི་པེ་རེནཊསི་མནོ་བ་ཨིན་ལགས། ང་གིས་ད་ལྟོ་མནོ་བསམ་བཏངམ་ད་ལུ་འདི་ངེ་གི་པེ་རེནཊསི་ལུ་སླབ། དེ་ལས་པེ་རེནཊསི་གིས་ང་ལུ་པེ་རེ་ཤར་འབད་འབད་ལགས། རོགས་ཨ་ནི་གིས་ཨ་ནི་སྦེ་སླབ་དེས། རོགས་ཨ་ནི་གིས་ཨ་ལུ་རོགས་ཨ་ལུ་ཨ་ནི་ཁྱོད་དང་གཅིག་ཁར་ལོ་འདྲན་འདྲ་ཨིན། ད་རོགས་ཕར་ཁུ་རུ་རྩེ་དེས་ཟེར། ཁྱོད་ནཱ་ཨ་ནི་སྦེ་སྡོདཔ་མས་ཟེར། And ཨ་ནི་སྦེ་བྲོཊ་ཨཔ་འབད་ཡི་ལགས། གཡུས་ཁ་ནང་ལུ་འདི་ད་གཡུས་ཁ་འདི་ཨ་ནི་སྦེ་ར་ང་འབད་ཡི། And at the same time ད་སི་ཀུལ་ནང་ལུ་ལགས། སི་ཀུལ་ནང་ལྷོདཔ་ད་ལུ་ད་ཆུང་སུ་ཅིག་སྦེ་སི་ཀུལ་ནང་ལྷོད་སྦེ་འབད་བའི་སྒང་ལས་that time ཏེ་ད་སི་ཀུལ་ནང་ལུ་སྦེ་འབད་དེ་འབད་ཞུ་རུང་the teachers were not that much aware of the ཨ་ནི་ང་བཅས་བཟུམ་ནང་ལུ་གནམ་མེད་ས་མེད་ཨེ་ཝེར་མིན་འདུག་པ་ལགས། རོགས་ཅིག་not ཨ་ནི་ད་ཁོང་གིས་ང་ཨ་ནི་སྦེ་ཨིན་ཟེར་ཤེས་སྦེ they never partialated me, but they are not aware ཨིན་མས་ལགས། Not educated. ད་ངེའི་ཆ་རོགས་འདི་ཚུ་འབད་དེ་འབད་ཞུ་རུང་ད་སླབ་གེ་ཟེར་ག་ལུ་སླབ་མས། ང་གིས་གནམ་མེད་ས་མེད་ཨ་ནི་བཟུམ་ང་ཆུང་ཀུ་སྦེ་སྡོདཔ་ལུ་འདི་གནམ་མེད་ས་མེད་ཨ་ནི་ཊོ་མ་ཊའིཛ་འགྱོ་ནི་ལོ། དེ་ལས་ཧེ་རེསི་མེནཊ་བཟུམ་སྦེ་ཚོར་མི་ཤེས་པས་ལགས། ང་འདི་ཇོཀ་འབད་དོ་བཟུམ་སྦེ་རོགས་ཀྱིས་ང་ལུ་དགོད་བྲ་སྦེ་དཀྲོག་དོ་བཟུམ་སྦེ་ཨ་ནི་སྦེ་ར་ཨ་ནི་ཅ་ལུ་ཏེ་ཨ་ནི་སྦེ་ར་ཨ་ཙི་སྦོམ་འགྱོ་ཡི་ལགས། Before I identify ང་ར་གིས་ང་ར་ག་ཨིན་ན་མ་ཤེས་ཚུན་ཚོད་ཀྱི་ལེ་ཝེལ་ནང་ཏེ་ཨ་ནི་སྦེ་ར་བྲོཊ་ཨཔ་འགྱོ་ཡི་ལགས། So ཨ་ནི་ཆུང་ཀུ་སྦེ་སྡོདཔ་ད་འདི་གནམ་མེད་ས་མེད་ནཱ་ལུ་ཨ་ནི་བཟུམ་ཊོ་མ་དང་ཨ་ནི་བཟུམ་ཧེ་རེསི་མེནཊ་འདི་ཚུ་བཟུམ་སྦེ་ནཱ་གིས་ཊེཀ་མ་འབད་སྨོ། ད་རོགས་ཀྱིས་ཨ་ཙི་རེ་ཨ་ནི་སླབ་སྟེ་འབད་རུང་you didn't take it personally. ཇོཀ་འབད་དོ་བཟུམ་སྦེ་ཊེཀ་འབད་ནུག་པ་ཏེ་སྨོ་ལགས། ཨ་ཏེ་ནཱ་གིས་སྨོ་ལགས། Yeah, yeah, please. ཨ་ནི་སྦེ་ཊེཀ་མ་འབད་མི་འདི་ག་དེ་སྦེ་སླབ་པ་ཅིན་ད་ཉམས་མྱོང་འདི་འོང་སྦེ་ར་སྡོད་ནུག་པ་ལགས། ང་དང་གཅིག་ཁར་ལུ་དེ་འབདཝ་ད་ལུ་ང་ར་གིས་ང་ར་ག་ཨིན་ན་མ་ཤེས་ནི། First of all ང་བཅས་ར་ང་ག་ཨིན་ན་ཟེར་ཨའི་ཌེན་ཊི་ཕའི་འབད་ཚུགས་པ་ཅིག་འབད་ན། Then challenges དང་ཨོབསི་ཊི་ཀལསི་ག་ར་ནཱ་ལུ་འོངམ་མས་པ་ལགས། སོ་ཨ་ནི་གི་ཊའིམ་ནང་ལུ་འདི་ང་ཆུང་ཀུ་སྦེ་སྡོདཔ་ད་འདི་ང་ར་གིས་ང་ར་ག་ཨིན་ན་ར་མ་ཤེས་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཅིག་ད་ཨ་ནི་འགྱོ་འགྱོཝ་ཨིན་པས་ལགས། Blessing in disguise བཟུམ་སྦེ་འགྱོ་ནུག་སྨོ་ལགས་ཨ་ནི་འདི། Yes ལགས། Blessing in disguise བཟུམ་སྦེ་སྨོ། But when did you exactly find out about yourself, your sexual orientation? Okay ལགས། So ང་ཨ་ནི་ཨིན་མས་ཟེར་རི་མེམ་བར་འབདཝ་མས། Yes ལགས། So ང་ཀླཱསི་8 ཚུན་ཚོད་འདི་I studied at my village only ལགས། ཀླཱསི་8 ཚུན་ཚོད་ལུ་8 ཚུན་ཚོད་འདི་ཏེ་ད་ང་ཨ་ནི་that time I was 14, 13 དེ་ཅིག་ནང་ཨིན་པས་ལགས། ད་ཨ་ནཱ་ལུ་ལྷོདཔ་ད་ལུ་ང་གིས་ཝརཌ་གེ་སླབ་མི་འདི་གོ་ར་མ་གོ། ད་རེས་ནངས་པ་འདི་ད་ཊེཀ་ནོ་ལོ་ཇི་ཨེཌ་ཝཱནསི་སྨོ་ལགས། ད if you don't know also we can search in a Google and གནམ་མེད་ས་མེད་འོང་འདུག་པ་ལགས། ད་རེས་ནངས་པ་བཟུམ་ཅིག་ང་བཅས་ཀྱི་ཊའིམ་ནང་ལུ་འདི་we don't have that any facility ལགས། ད་ང་གིས་ཝརཌ་གེ་སླབ་མི་འདི་ར་ང་གིས་སི་ཀུལ་ཀླཱསི་8 ནང་ལས་པཱསི་ཨའུཊ་འབདཝ་ད་then we need to go for ཨ་ནི་ད་མི་ཌལ་སེ་ཀེན་ཌ་རི་འདི་ཨ་ཙི་ཊའུན་ནང་ཡོད་པ་ལགས། ཨ་ནི་ཨ་ནཱ་འགྱོཝ་ད་འབདན་then ཨ་ནཱ་ནང་ལྷོདཔ་ད་ལུ་ཏེ་ང་གིས་ཧ་གོ་ཡི་ལགས། ཝརཌ་གེ་སླབ་མི་ཅིག you are gay. ཁྱོད་གེ་ཨིན་པས་མནོ། Then ད་དེ་ལས་ང་གིས་ཨ་ཙི་མནོ་བསམ་བཏང་ཡི་ལགས། ད་གེ་སླབ་མི་འདི་ག་བཟུམ་སྦེ་ཨིན་ན་ཟེར་ད་དྲི་གེ་ཟེརཝ་ད་ལུ་འདི་ཨ་ནི་self stigma was with me ལགས། ད་ཨ་ནི་སི་ཀུལ་ནང་སི་ཀུལ་གསརཔ་སྨོ་ལགས། དེ་ལས་ཨ་ལུ་འདི་ཚུ་ག་ར་སོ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 ་སི་ཀུལ་ནང་ལས་འོང་། དེ་ལས་ཨ་ནི་འབདཝ་ད་ལུ་my nickname was, I studied at Kabisa till class 8. So ཨ་ནི་འབདཝ་ད་ལུ་ཀ་བི་ས་གི་ཕྱག་ཁ། That was my first ཨ་ནི་ལགས། ང་སི་ཀུལ་ནང་ཀེམ་པཱས་ནང་ལྷོདཔ་ཅིག་ར་then ང་གིས་ཨ་ནི་ནིཀ་ནེམ་ཨ་ནི་ཐོབ་ཅི་ལགས། ཀ་བི་ས་གི་ཕྱག་ཁ་མནོ། People ཨ་ནི་ད་ཨ་ལུ་འདི་ཚུ་གིས་རྒྱབ་ཁ་ལས་མནོ་ཀ་བི་ས་ཕྱག་ཁ་བལྟ་བར་འགྱོ་གེ། ཨ་ནཱ་ལས་དེ་ལས་ང་ལུ་ཨ་ནི་ཅིག་སྡོད་ཡི་ལགས། སར་ཅིག་སྡོད་ཡི། ངེའི་བའི་ཡོ་ལོ་ཇི་ཊི་ཅར་ཅིག་སྡོད་ཡི་ལགས། ཨ་ནི་གིས་ཏེ་ཁོ་གིས་ལེགས་ཤོམ་སྦེ་སླབ་སྟེ་གེ་སླབ་མི་འདི་ཨ་ནི་བཟུམ་སྦེ་བུམོ་ནང་ལུ་ཕི་ལིངསི་མི་འོང་རོགས་ཟེར་ཨ་ནི་བུཚ་ནང་ལུ་ཕི་ལིངསི་འོང་ཨ་ནི་བཟུམ་སྦེ། Then only I ང་ཀླཱསི་8 པ་9 གི་སི་ཊཱར་ཊིང་ནང་ལུ་then I identified ལགས། ང་ར་གིས་ང་ར་གེ་ཨིན་མས་ཟེར་མི་འདི་ང་གིས་ཨ་ནཱ་ལུ་ད་ཨའི་ཌེན་ཊི་ཕའི་འབད་ཚུགས་ཅི་ལགས། སྨོ། ཨ་ནི་once you identified yourself as a gay ཟེར་སྨོ་ལགས། Then after that, how was your personal journey like? ཁྱོད་ཀྱི་family, community དང་ཨ་ནི་འདི་ཚུ་གིས་ཨ་ཙི་ཅིག the acceptance འབད་ཡི་ག། I'm sure there must have been a lot of struggles because, you know, ང་བཅས་བྷུ་ཊཱན་ནང་འདི་till 2021 ཚུན་ཚོད it was kind of almost like criminalized བཟུམ་སྦེ་སྡོད་ནུག་པ་ཏེ་སྨོ་ལགས། 2021 ནང་ལས་འབདན་ཏེ་ཌི་ཀི་རི་མི་ནལ་ལའིཛ་འགྱོ་ནུག་པ་ཏེ་སྨོ། Yes. So when you first ཨ་ནི་found out about yourself སྨོ་ག་དེ་སྦེ་འབད་ཡི་ལགས། Acceptance ག་དེ་སྦེ་འདུག་ལགས། Did they accept you like so many babe? I have a story also which I'll tell you later. But yeah. Okay ལགས། So ཨ་ནི་ད་ཀླཱསི་8 ཚུན་ཚོད་འདི་ང་གིས་as I mentioned earlier ཏེ་ཇོཀ་བཟུམ་སྦེ་ཏེ་གནམ་མེད་ས་མེད་ག་ཅི་ཨིན་ན་མ་ཤེས་པར་སྦེ་ཨ་ནི་སྦེ་སྡོད་ནུག་པ་ལགས། Then my real challenges and obstacles ཨ་ནཱ་ལས་འོང་ཡི་ལགས། ང་ལུ་ངོ་མ་འདི་ར་ཨ་ནཱ་ལས་འོང་ཡི། Because ད་ང་གིས་ད་ཅི་ལས་ཞུ་དོ་ཧེ་མ་འདི་སི་ཀུལ་ནང་ལུ་འདི་ག་ར་ང་རའི་ངོ་ཤེས་མི་སྦེ་གཡུས་ཁ་གི་མི་སྦེ་སྦེ་གཅིག་གཅིག་ལུ་འགྱོ་འགྱོ་འགྱོ། ད་ཨ་ནི་སི་ཀུལ་འདི་ནང་ང་སི་ཀུལ་གསརཔ་འདི་ནང་ལྷོདཔ་ཅིག་ར་ཏེ་ང་ད་ཅི་ལས་ཞུ་དོ་བཟུམ་སྦེ་ལགས། ཕརསཊ་ར་ད་ཨ་ནི་ཌི་གྲེ་ཌིང་ནེམ་ཀོལ་འབད་ནི་ཨ་ནཱ་ལས་འོང་ཡི་ལགས། ཀ་བི་ས་གི་ཕྱག་ཁ་was my first ཨ་ནི་ལགས། དེ་ལས་ད་ཧོསི་ཊེལ་ནང་ལུ་ལྷོདཔ་ད་ལུ་I need to stay in hostel. ད་ཧོསི་ཊེལ་ནང་ལྷོདཔ་ད་ལུ་བུཚ་གི་ཧོསི་ཊེལ་ནང་སྡོད་འོང་སྨོ་ལགས། ད་ང་ཨ་ཙི་ཅིག་ཕེ་མི་ནིན་ཨིན་ནི་འདི་གིས་my friends were very much eager that ང་གི་བའི་ཡོ་ལོ་ཇི་ཀལ་སེཀསི་ག་དེ་སྦེ་ག་བཟུམ་ཅིག་ཡོདཔ་ཨིན་ན། The first notion was to ཨ་ནི་མས་ལགས། ང་ལུ་ཨ་ནི་བཟུམ་སྦེ་བལྟ་ནི་གི་དོན་ལུ། Then I used to get fear ལགས། ཊོའི་ལེཊ་འགྱོ་ནི་གི་གནམ་མེད་ས་མེད་འདྲོག་སྦེ་སྡོད་འོང་། Then ག་ར་ཊའིམ་ 9 ནང་ལའིཊ་ཨོཕ་རྐྱབ་ཚར་སྦེ་ཙམ་ཅིག་then I rush to ཨ་ནི་ལགས་washroom to pee. ག་ཅི་སླབ་པ་ཅིན་as soon as I get into the washroom, then my boyfriends, they come around to me, they try to pull my clothes to see ལགས་ང་ལུ་ག་ཅི་ཅིག་ཡོདཔ་ཨིན་ན། བུཚ་གི་ཅ་ལ་ཡོདཔ་ཨིན་ན་བུམོ་གི་ཡོདཔ་ཨིན་ན། That ཁོང་གིས་ངོ་མ་ར་ཨ་ནི་བཟུམ་ཅིག་ཏེ་ཨ་ནི་ཅིག་ཧོསི་ཊེལ་གྱི་ལའིཕ་ཨ་ནི་སྦེ་འོང་ཡི་ལགས། དེ་ལས་ང་ལུ་དེ་ལས་སི་ཀུལ་ནང་འགྱོཝ་ད་ལུ་ད་ཧོསི་ཊེལ་ནང་ལས་འཐོན་སྦེ་ཌའི་རེཀཊ་ལི་ཀླཱསི་ནང་འགྱོཝ་ད་ལུ་ནོ་ད་ ད་ལྟོ་ནཱ་བུ་བཟུམ་ཅིག་གིས་སླབ་མས་ལགས། ག་འབད་ཟེར་ཆ་ཁར་འགྱོ་སྟེ། Okay, when I step at the dining hall ནང་འགྱོ་སྦེ་བྲེག་ཕཱསཊ་གི་དོན་ལུ། Then again ག་འབད་ཟེར་གི་ཆ་ཁར་ནཱ་ཨ་ནི་བཟུམ་གྱི་ར་འོང་སྦེ་ཨ་ནཱ་ལས་ང་གནམ་མེད་ས་མེད་ད་ཨ་ནི་ཊོ་མ་ཊའིཛ་འབད་ནི་འགོ་བཙུགས་ཡི་ལགས་ཨ་ནཱ་ལས། ཨ་ནཱ་ལས་འབད་སྦེ་དེ་ལས་ང་གིས་ཨ་ནི་ད་ང་གིས་སི་ཀུལ་ནང་ཀི་ལཱསི་ནང་འགྱོ་སྦེ་ཀོན་སེན་ཊེཊ་འབད་ནི་མེན་པས་ལགས། ལེ་སཱན་ནང་ལུ་ཀོན་སེན་ཊེཊ་འབད་ནི་མེན་པར། I always ཨ་ནི་ངེ་གི་མའིནཌ་ནང་ལུ་ཝའེ་ད་ང་ལྟ་མ་ཕྱི་ཁར་འགྱོཝ་ད་ལུ་ཨ་ནི་གིས་ཨ་ནི་སྦེ་སླབ་དོ་འོང་། ད་སྨོ་ང་ལུ་ཝའེ་ཆ་ཁར་ཨ་ནི་གིས་མི་སླབ་ག། ཨ་ནི་ཅིག་གིས་མི་སླབ་ག། ཨ་ནི་མནོ་ཨ་ནི་ཐིང་ཀིང་འདི་ར་ཨིན་མས་ལགས། ལྟ་མ་ང་སི་ཀུལ་འགྱོ་དོ་སྦེ་ཡར་ཧོས་ཊེལ་ནང་འགྱོཝ་ད་ག་དེ་སྦེ་འདི་ག་དེ་སྦེ་འབད་ན་ང་ག་དེ་སྦེ་ངལ་ཚུགས་ག་སྨོ། ཨ་ནི་གི་མནོ་བསམ་ཕལ་ཆེར་ཅིག་འདུག་ལགས་ང་ལུ། ཕལ་ཆེར་ཅིག་འདུག་པས། Then ང་གིས་སོ་ལུ་ཤཱན་ཅིག་བཏོན་སྦེ། Then I asked help from my teacher ལགས། ད་ང་ལུ་ཨ་ནི་བཟུམ་འབདཝ་མས། ཧོས་ཊེལ་ནང་ལྷོདཔ་ད་ལུ་ཨ་ནི་བཟུམ་འབདཝ་མས་སླབ་ད་ལུ། I didn't get that much support ལགས། སཔོར་ཊི་མ་ཐོབ་ནུག། My answer from my teacher was ཁྱོད་ར་ར་བུམོ་བཟུམ་མ་འབད་མས་ཏེ། བུ་བཟུམ་སྦེ་སྡོད་མི་ནུག། ཨ་ནི་བཟུམ་སླབ་ད་ད་མི་ག་ལས་སེམས་འདི་སླབ་ནི་ལགས། ད་འོ་དེ་ས་ཧོས་ཊེལ་ནང་ཨིན་མས་སྨོ་ལགས། ཊི་ཅར་ལུ་སླབ་ད་ཏེ་ད་ཨན་སར་ཨ་ནི་བཟུམ་ཏེ་ཡར་ལས་མར་གནངམ་མས་སྨོ་ལགས། ཏེ་རུང་མ་པ་ཊི་ཅར་འདི་ཚུ་ཡང་ཁོང་གིས་ང་བཅས་བཟུམ་གྱི་སྐོར་ལས་མ་ཤེས་ནི་འདི་གིས་ཙམ་ཅིག་ད་ཁོང་གིས་འདི་ང་བཅས་ཨེ་ཊེན་ཤཱན་སིཀ་འབད་དོ་བཟུམ་སྦེ་ཨ་ཙི་ཨ་ནི་ཨ་ནི་སྦེ་མཐོང་མཐོངམ་ཨིན་མས་ལགས། ད་དོ་བཟུམ་ཅིག་འབད་བ་ཅིན་འདི་ཏེ་ཁྱོད་ར་བུ་བཟུམ་སྦེ་སྡོད་མས་ཏེ། བུམོ་བཟུམ་སྦེ་མ་འབད་མས་རོགས་གདོང་ཁ་ལུ། དེ་ལས་ཁྱོད་ག་གིས་མི་སྤྲོ་ཁྱོད་ར། ད་ཨ་ནི་སླབ་པ་ལས་དེ་ལས་ཨ་ནཱ་ལས་ང་གིས་ཀི་ལཱསི་9གི་ཨ་ནི་མིཌ་ཊརམ་ནང་ལྷོདཔ་ད་ལུ་ང་ཨ་ནི་འགྱོ་ཡི་ལགས། དེ་ལས་མིཌ་ཊརམ་བྲེཀ་འགྱོ་སྦེ། Then I decided I'll not continue my education ཟེར་ལགས། ང་སི་ཀུལ་ནང་ལོག་སྟེ་ར་མི་འགྱོ་ཟེར། ཏེ་ཕོརསི་ཕུ་ལི་ཕྲང་སྟེ་ར་ཞུ་བས་ལགས། I was ཨ་ནི་ལགས brought up in a very very ཨ་ནི poor family. ད་ཨ་ནི་འབདཝ་ད་ལུ་ངེའི་ཨའི་དང་ཨ་པ་འདི both of them are uneducated. ཨ་ནི་ཁོང་གིས་འདི་ག་ཅི་ཨིན་ན་ར་ཧ་མི་གོ་ལགས། ཁོང་ལུ་འདི་བཤད་སླབ་རུང་སླབ། ད་ང་བཅས་སྨོ་ལགས་ཨ་ནེམ་ཅིག་ཨེགསི་པོ་ཞར་ཡོད་མི་མི་འདི་ཚུ་གིས་ཧ་མི་གོ་ཡི་སླབ་ད་ལུ་འདི་གཡུས་ཁར་འགྱོ་སྦེ་ཨའི་དང་ཨ་པ་ལུ་སླབ་སྦེ་འདི་ཁོང་ཧེང་སྐལ་རྣམ་རྟོག་ལང་། ག་ཅི་ཨིན་ན་ར་མི་ཤེས། དེ་ལས་ང་གིས་སླབ་ང་གཡུས་ཁར་སྡོད་ད་ནི་ལཱ་འབད་སྦེ་ང་གིས་ཁྱེད་ལུ་ཧེལཔ་འབད་ཚུགས་ག་མི་ཤེས། I don't want to go back after midterm ནི་ལས་སླབ་ཅི་སྦེ་ལགས། ད་ཨ་ནཱ་སླབ་ད་ཏེ་ང་གིས་1 ཝིཀ་འདི་ཧོསི་ཊེལ་ག་ཅི་སི་ཀུལ་ནང་མ་འགྱོ་ལགས། ང་གིས་1 ཝིཀ་འདི་མ་འགྱོ། དེ་ལས་གཡུས་ཁར་ར་སྡོད་སྦེ་འབདཝ་ད་ལུ་then ང་གི་ཀི་ལཱསི་ཊི་ཅར་ད་ཅི་ང་གིས་སླབ་མི་བའི་ཡོ་ལོ་ཇི་ཊི་ཅར་འདི་ར་ཁོ་གིས་ལཱ་ཁག་སྦེ་སྟོན་གང་ཚུགས་སྦེ་ང་གི་གཡུས་ཁ་ནང་ལུ། Because I'm little bit good in ཨ་ནི་ཨེ་ཀ་ཌེ་མིཀ་ནང་ལུ་ཨ་ཙི་ལེགས་ཤོམ་འདི་ལགས་ང་གིས། ཨ་ནི་འབད་ནི་འདི་གིས he don't want to lose me སླབ་སྦེ་ཁོ་ཨ་ནི་གཡུས་ཁར་ར་ང་ལས་མར་འོང་ཡི་ལགས། ང་ལས་མར་འོང་སྦེ་དེ་ལས་ཨ་ནཱ་ལས་1 ཝིཀ་གི་རྒྱབ་ཁ་ལས་དེ་ལས་ཏེ་ཨའི་དང་ཨ་པ་གིས་རི་ཛན་འདི་ག་ཅི་མེད། ཟད་འགྲོ་བཏང་ཚུགས། ང་བཅས་ཀྱིས་ཟད་འགྲོ་བཏང་མ་ཚུགས་པས་མེན་ཟེར་ཏེ་ང་གིས་སླབ་ར་མ་སླབ་ལགས། གསང་སྦེ་ར་བཞག་ཡི། ཨ་ནི་འདི་ང་གིས་ཨའི་དང་ཨ་པ་ནང་ལས། དེ་ལས་སར་གྱིས་ལན་འབད་སར་ལུ་འདི་ཞུ་ཡི། ང་ལུ་ཨ་ནི་བཟུམ་སྦེ་འབདཝ་མས། སི་ཀུལ་ནང་ང་ཨ་ནི་འབད་ནི་འདི་གིས། དེ་ལས་སར་གྱིས་ཨ་ཙི་ཙི་ཨ་ཙི་ཧེལཔ་འབད་དེ་འབདཝ་ད་སར་ཅིག་དང་སྨོ་ལེ་ཤ་འབདཝ་ད་འདི་ང་བཅས་ཀྱིས་འབད་མི་ཚུགས་པས་ལགས། དེ་ལས་same time ག་དེ་འགྱོ་ཡི་སླབ་པ་ཅིན་ད་རུང་ཅིག་ལགས། ད་I'm not ཨ་ནི་ལགས་ད་རུང་ང་གིས་མུ་བི་བཟོ་མི་འདི་ཚུ་ལུ་ད་ང་གིས་ཨ་ནི་བཟུམ་ཞུཝ་མེན་ལགས། ད་རུང་སྨོ་ང་བཅས་ལུ་ཨ་ནི་བཟུམ་འབདཝ་མས་ཟེར། ང་གིས་ཨ་ནི་གི་ཊའིམ་ནང་ཀྲིག་ཀྲི་ད་རུང་ཨ་ནི་མུ་བི་ཅིག་ཐོན་ཡི་ལགས། ནཱ་གིས་ཅིག་རེ་ཡོད་ག་མེད་ག་མ་ཤེས། ཨ་ནི་མུ་བི་སེང་གེ་དགའ་ལེམ་ཟེར་མི་ཅིག་ཐོན་ཡི་པོ་ལགས། ཨ་ནི་ནང་ལུ་ད་རོལ་ཝཱས་ཨ་ནི་དེ་ལགས་ད་གེ་གི་རོལ་ཨིན་མས་པ་ལགས། ད་ཊཱནསི་གེ་གི་རོལ་འབད་འབད་ནོ། ཨ་ནི་ད་ཧོར་གོ་ལགས་always go after the ཨ་ནི་ཕུར་པ་ཁྲི་ལས་བུཚ་མ་མཐོངམ་བཟུམ་སྦེ་ནོ། གནམ་མེད་ས་མེད་ཨེཀ་ཊིང་འདི་ཚུ་ཨ་ནི་བཟུམ་འབད་འབད། དེ that movie was made for the fun ཨིན་མས་པ་ལགས། མ་པ་རོགས་སྨོ་མི་འདི་ཚུ་ཨ་ནི་ཨོ་ཌི་ཡེནསི་གི་དོན་ལུ་མེན་ང་བཅས་ཀྱི་དོན་ལུ་འདི། དེ་ལས་དེ people started calling me རྨ་བྱ་ལགས། ད་ང་ཡང་ཨ་ནི་མུ་བི་འདི་ནང་གི་ཨ་ནི་ཀེ་རེག་ཊར་ནང་བཟུམ་སྦེ་འབདཝ་མས། དེ་ལས་བུཚ་ནང་ལུ་ཨ་རྟག་ར་སྨོ་ང་བཅས་ཀྱི་ཕི་ལིངསི་གི་སྐོར་ལས་མེན་པར། They directly jumped into that. དེ་ལས་they started calling me རྨ་བྱ་for me ལགས། ཨ་ནི་བཟུམ་སྦེ་ང་གིས་གནམ་མེད་ས་མེད་སི་ཀུལ་ལའིཕ་ང་གི་མི་ཌལ་སེ་ཀེན་ཌ་རི་ཨ་ནི་བཟུམ་སྦེ་ཏེ་ཨ་རྟག་ར་ཨ་ནི་གི་ཚ་གྱང་འབག་སྦེ་དེ་ལས་ལོ་གཅིག་བ་ལོ་གཅིག་ང་གི་ཨ་ནི་པར་ཕོར་མེནསི་ཨ་ཙི་ཙི་ཌའུན་ཡར་སོ་ཡི་ལགས། ཨ་ནི་གིས་གནམ་མེད་ས་མེད་ང་ལུ་ཨི་ཕེཀཊ་འབད། དེ་ལས་first of all ང་གིས་གིབ་ཨཔ་འབད་ནི་འབད་སི་ཀུལ་ནང་ལུ། དེ་ལས་གིབ་ཨཔ་རྩ་འགེངས་མི་བལྟ་བའི་སྒང་ལས་ག་དེ་སྦེ་སླབ་རུང་ང་གིས་ཨ་ནི་སར་རའུན་ཌིང་འདི་ང་གིས་ཨོ་ཝར་ཀམ་འབད་ར་མ་ཚུགས་ལགས། གནམ་མེད་ས་མེད་ད་ཨ་ནི་ལས་ཏེ་2 years འདི་ཨ་ནི་སྦེ་ཡར་མར་ཡར་མར་འབད་འབད་ད་ཨ་ནི་སྦེ་ར་ལུས་སོ་ཡི་ལགས། དེ་ལས་རྩ་འགེངས་སྦེ་ར། So class ག་དེམ་ཅིག་ཚུན་ཚོད་ཀམ་པི་ལིཊ་འབད་ཨེ་ཇུ་ཀེ་ཤཱན། ང་ད་ལྟོ་འདི་I have a degree ལགས། ཏེ okay, so you completed your education, no? 12 ཚུན་ཚོད། So good. ཨོ་བཏུབ་བཏུབ་ཏེ་12འབད་རུང། Which is very good ཏེ། སྨོ། I am So sorry that you had to go through such a tough time, you know. I'm sure ཁྱོད་ཀྱི་ mental health འདི་ totally ཡར་མར་ཨ་ནེ་སྦེ་འགྱོ་འགྱོ་འོང་ at that very young age, you know. Like, I'm so sorry because of, I think, the lack of awareness in our own society. Mo, you had to really struggle, man. I'm sure ཁྱོད་རྐྱངམ་ཅིག་མེན་མོ. I'm sure the whole community, I think even up until now in this modern day and age of internet, social media ནང་ལས, I still see people, like, kind of making fun. Yes. ཨ་ནི, you know, yeah, and which I just feel it is something to be so ashamed of བཟུམ་སྦེ་མནོཝ་མས་ང་བཅས་ as a society, you know ལགས. Because I feel what love is love. Whether you love a guy or a girl, it doesn't matter, you know, and you should not be known for whatever sexual orientation you take up. You should be known for the person you are. Mo ལགས. So I hope that, how are you now? Like, are you able to now, do you find it more like society ད་ལྟོ་ག་དེ་སྦེ་ accepting feel འབདཝ་མས་ག་ད་ལྟོ་ at this stage of your life? ལགས་ལགས། ད་ལྟོ་གི་ཐད་ཁར་ལུ་ལྷོདཔ་ད་ལུ་འདི, I think I am the, ཨ་ནི་ལགས, the ranking འབད་བ་ཅིན, I'm on the top, who is having, ཨ་ནི་ལགས, the, who don't have any problem regarding about my gender and sexual orientation, because ང་གིས་ད་ལྟོ་ད་ཅི་ཨ་ནི་སྦེ་འོང་ཡི་སྨོ་ལགས་ང་གིས། ད, so let me little bit go back to ད་ཅི་གི་ནང་ར། Yeah, yeah, please. It's so interesting. ཨོ་ལགས། ཏེ་ད་ང་གིས་མ་པ་ང་བཅས་ནཱ་ལུ་ད་རུང་ education section ནང་ལུ་ཕར་ཕྱག་ལཱ་གཟིགས་མི་ཡོད་དོ་འོང་ག་མི་ཤེས་ལགས། ང་གི་time ནང་ཨ་ནི་བཟུམ་སྦེ། And the saddest part is, like, when I was in 11, I was nominated for the school councillor, vice councillor ལགས། Then what happened is, ང་གིས་འདི་ཨ་ནི་ལྟ་ར་མི་ཚུགས་པས་ནོ། ཨ་ལུ་འདི་ཚུ་ང་གིས་ཀོན་ཊོལ་འབད་ར་མི་ཚུགས། ང་གིས་ཀོན་ཊོལ་འབད་ར་མི་ཚུགས་ཟེར་སླབ་པས། Then they took out me from the, ཨ་ནི་ནོ་མི་ནེ་ཤཱན་ནང་ལས་ལགས། དེ་ལས་ཨ་ནཱ་ལས་དེ་ལས་ཧེང་སྐལ་ར་ཨ་ནི་སེམས་ཤི་སྦེ་འོང་ཡི་ང་འདི་ལགས། ཧེང་སྐལ་ར་སེམས་ཤི་སྦེ་ང་གིས་ད་སྨོ་ང་ལུ་ཡེས་ལགས་ཕྲང་སྟེ་ར་ཞུ་བའི, I'm a feminine gay, but I'm a very sporty. I'm sporty and I, like, as I mentioned earlier, I'm a little bit good in the academic. So ཨ་ནི་འབདཝ་ད་ལུ་ཨ་ནི་འདི་མལ་ཊི་ཊེ་ལེནཊ་ཅིག་ཨིན་ལགས་ང་ལུ་ཨིན་ནི་འདི། ད་ང་ར་གིས་ཨ་ནི་སྦེ་བལྟཝ་ད་ལུ་འདི་ལགས, I can sing, I can dance. ད་ག་ར་འབད་ཚུགསཔ་ད་ལུ་ཏེ་ད་ཨ་ནི་སྦེ་ཀོ་མི་ཊི་གིས་འདི་ང་ཨ་ནི་སྦེ་འབག་ནུག་པ་ལགས། But my, like, group of teachers, they didn't me allow to be in that position. Then དེ་ལས་ང་བཏུབ་པས་ལགས། ག་དེ་སྦེ་ཨིན་རུང་འཛོལ་ཡི་ཨ་ནི་ལས་འབད་ནི། ཏེ་12 ནང་ལྷོདཔ་ད་འབདན་ཨ་ཙི་ཙི་ཀོན་ཕི་ཌེནཊ་ཐོབ་ཅི་ལགས་ང་གིས། ང་གིས་ཨ་ཙི་ཙི་ཀོན་ཕི་ཌེནཊ་ཐོབ་ཅི། Then I started ཨ་ནི་ talking back to my ཨ་ནི་ལགས། ང་གིས་ཉན་ར་མ་བཏུབ། Then I want to be ཟེར་མི་འདི་ར་སླབ་ཅི། ང་གིས་ཝེ་ལུ་ཊོག་སླབ་མི་ཅིག་ང་བཅས་སི་ཀུལ་ནང་ལུ་ཨ་ནི་ཝེ་ལུ་ཊོག་སླབ་མི་པོ་རོ་གརམ་ཅིག་ཡོད་ལགས། ཨ་ནི་ནང་ལུ I chose the topic about the LGBTIQ community. So ཨ་ནཱ་ལས་ཏེ་ང་གིས་12 ནང་འབདན་ཏེ་ང་གིས་ང་གིས་མནོ་མི་འདི་འབད་ཚུགས་ཅི་ལགས། མནོ་མི་འདི་འབད་ཚུགས་ཅི། དེ་འབདཝ་ད་ང་ཨ་ནི་ད་ཕའུན་ཌེ་ཤཱན་ཨ་ཙི་ཙི་མ་ལས་ཡར་ད་མེདཔ་འགྱོ་ནི་འདི་གིས། So I was disqualified for everywhere after my 12. དེ་ལས་ཏེ་ཨ་ནཱ་ལས་ after 12 ཙམ་ཅིག་སླབ་ཅི་ལགས་ང་གིས་ཨའི་དང་ཨ་པ་ནང་ལུ། ཨའི་དང་ཨ་པ་ནང་ལུ་ཏེ་ང་ཨ་ནི་སྦེ་ཨིན་ཨ་ནི་སྦེ་ཨིན་སླབ་ད་ལུ་འདི that was the ཨ་ནི་ལགས་ད་ third stage ནང་ལྷོད་ཅི་ལགས། ནཱ་ལྷོད་པའི་སྒང་ལས་འདི་ third stage ནང་ཨའི་དང་ཨ་པ་སླབ་པའི་སྒང་ལས་འདི they are shocked ལགས། They were shocked. མི་བཏུབ་མི་བཏུབ་ཁྱོད་ཨ་ནི་བུ་བཟུམ་སྦེ་རང་ག་ཏེ་ས་དེ་སྦེ་ཕོ་རྒས་ཕོ་རྒས་ལུ་དགའ་ཡི་ཟེར་ག་ཏེ་འོང་། རང་ཕོ་རྒས་བཟུམ་སྦེ་རྡོ་རིལ་སྦེ་སྡོད་ཤིག། ཚར་གཅིག་སླབ་རུང་ཨ་ནི་བཟུམ་མས། ཚར་གཉིས་སླབ་རུང་ཨ་ནི་བཟུམ་མས། ཏེ་ང་གིས་མནོ་བསམ་བཏང་ཡི་ལགས། Why I need to change myself. I should be very masculine, no? I should act like a man. I should be like, I should love a girl. ང་གིས་ཨ་ནི་བཟུམ་སྦེ་ང་གིས་ང་ར་ག་ཅི་གོ་ཅི་མནོ་བསམ་བཏང་ཡི་ལགས། So ད་ཨ་ནཱ་ལས་ང་གིས without my interest, I joined into the ཨ་ནི་ལགས་armed force ནང་ལུ། Armed force ནང་ལུ་ཇོའིན་ག་ཅི་སྦེ་ལགས། The reason behind is because I want to be a man, manly སྦེ་མཐོང་ནི་གི་དོན་ལུ་མནོ་ལགས། ཨ་ཙི་ཙི་ད་རོགས་ཀྱིས་ང་ལུ་སླབ་མི་ཚུ་ཚིག་འོང་སྨོ། དེ་ལས་ང་གིས་ཨ་ནི་བཟུམ་སྦེ་ཨ་ཙི་ཙི་མེན་ལི་ཨ་ནི་གི་དོན་ལུ་ང་གིས་ང་ར་གིས་ང་ར་ཅེནཇ་འགྱོ་མི་ཚུགས་ག་མནོ་སྦེ་འགྱོ་འགྱོཝ་ཨིན། But ང་གིས་མནོ་མི་འདི་རོང་ཨིན་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་འདི་སེག་ཤུ་ཨལ་ཨོ་རི་ཡེན་ཊེ་ཤཱན་ག་ཅེནཇ་ཨིན་མས་པ། ང་བཅས་ཀྱིས་ཏེ་ད་ལྟོ་ང་གིས་ཧེ་མ་ཨ་ནི་བཟུམ་སྦེ་ད་རང་ཊིན་ཨེཇ་སྦེ་ཏེ་གནམ་མེད་ས་མེད་ང་ར་ང་ར་གནམ་མེད་ས་མེད་ཨ་ནི་ཕྲཱསི་ཊེ་ཤཱན་ཐོབ་སྦེ་ཏེ་ང་གིས་ཐེངས་མ་གཅིག་ནང་ར་ཨ་ནི་ཌི་སའིཌ་འབད་ཡི་ལགས། ང་གི་པེ་རེནཊསི་གིས་2 ཡརསི་དེ་ཅིག་འདི they didn't accept ལགས། ཨེག་སེཔཊ་ར་འབད་མ་བཏུབ་སྟེ། ཏེ་ང་ ཐིམ་ཕུག་འོང་སྦེ་འབད་བའི་སྒང་ལས་ང་ཨ་ནཱ་སྦེ་མཐོང་ཡི་ལགས། དེ་ལས་ང་ར་བཟུམ་ལེ་ཤ་འདུག། ཆ་རོགས་ང་ར་བཟུམ་ལེ་ཤ་འདུག། So first person I saw is like ཨ་ནི་ལགས། ཨའུ་བདེ་ཆེན་གསལ་སྒྲོན། And yeah, yeah. Like, she's a first person I saw ལགས། དེ་འབདཝ་ད་ང་བཅས་ཀྱི་ཧེ་མ་ལས་འདི་ཁོང་འདི་ཊེན་སི་ཝུ་མེན་འབད་ནི་དེ་གིས་she was a little bit visible ཨིན་མས་པ། ཁོང་ར་ཧེ་མ་ལས་ད་ཊེན་སི་འདི་ཚུ་འདི་ང་བཅས་འདི་ཡང་ཟེར་ནི་བློ་མ་སླབ་ཨ་ནི་བཟུམ་སྦེ་གཙང་དག་དེ་འབད་བ་ཅིན people can't ཨ་ནི་recognize ང་བཅས་གནམ་མེད་ས་མེད་ཐེངས་མ་ཅིག་ནང་འདི་ང་བཅས་སྐོར་ལས་མི་ཤེས་མི་ཚུ་ཡོད་པ་ལགས། ད་ཁོང་འདི་ད་ཅིག་བི་ཛི་བཱལ་ཨིན་ནི་དེ་གིས་དེ་འབད་རུང་ཏེ་རོགས་ཕརསཊ་པར་སོན་ཁོང་ཨིན་པས། དེ་འབདཝ་ད་ཁོང་གིས་ཨ་ནི་ད་མི་སྡེ་ལུ་ཀོ་མིའུ་ནི་ཊི་ནང་ལུ་ཕན་མི་གི་ཨ་ནི་ཅིག་འབད་མ་ཚུགས་པས་ལགས། ཁོང་གིས་ཨོར་ག་ནའིཛ་འབད་སྨོ། ག་ར་གཅིག་ཁར་འབོ་འབག་འོང་། དེ་ལས་ཨ་ནི་བཟུམ་བློ་སླབ་ནི་སྐོར་ལས་འདི་ཨ་ནི་བཟུམ་འདི་ཏེ་I think I am the first person ཟེར་མནོཝ་མས་ལགས། ད་ལྟོ་བཟུམ་ཅིག་འབད་བ་ཅིན་འདི་ཏེ། Yeah. ཨ་ནཱ་ལས་ཏེ་ང་ཨའི་དང་ཨ་པ་གིས་རྒྱབ་སྐྱོར་གནང་མ་བཏུབ་ལགས། 2 years དེ་ཅིག་འདི། 2 years དེ་ཅིག་ཨ་ནི་སྦེ་འབད་ཡར་མར་འབད་འབད་ར་དཀའཝ་སྤྱད་འབད་ར་སྡོད་ཡི་ལགས། དེ་འདི་ཨ་ནེམ་ཅིག་ནང་ལས། དེ་ལས་ཨ་ནཱ་ལས་རྐྱངམ་ཅིག་དེ་ལས་འབད་ང་ར་གིས་ང་ར་ག་གིས་སླབ་རུང་སླབ། ག་གིས་འབད་རུང་འབད། Now I need to think about the upcoming generation people, for people like us ཟེར་མི་ཅིག་ང་གི་སེམས་ཁ་ལུ་ཚོར་ཡི་ལགས། ང་གིས་ཨ་ལུ་ཆུང་ཀུ་ཆུང་ཀུ་སྦེ་སྐུལ་ནང་འགྱོཝ་ད་ལུ་ཨའི་ང་ཧེ་མ་ཨ་ནི་བཟུམ་སྦེ་སྡོད་ཡི་སྨོ། ཧེ་མ་གཞན་འདི་ང་ཨ་ནི་བཟུམ་ཅིག་འབད་ནི་གི་རེ་བ་ཅིག་ཡོད་ས། དེ་འབདཝ་ད་ང་ཆུང་ཀུ་སྒང་ལས་ར་ང་གི་ལའིཕ་འདི་ཨ་ནི་བཟུམ་སྦེ་ཡར་སོ་ཡི་སྨོ་ཟེར་མི་ཅིག་ཏེ་ང་ཨ་ནཱ་ལུ་སྡོད་ནི་ང་གིས་མནོ་བསམ་ཐད་རི་བ་རི་བཏང་ཡི། Then without discussion ང་གིས་ཨའི་དང་ཨ་པ་ལུ་ག་ཅི་མ་སླབ་ཌའི་རེཀཊ་ལི་ང་གིས་ཏེ་ང་བཅས་ར་བི་བི་ཨེསི་ནང་འཐོན་བཏང་ཡི་ལགས། ང་གིས། ཨོ་ལགས་ལགས་ལགས། ཨོ་ཀེ། ཏེ་ང་གིས་ཨ་ནི་བི་བི་ཨེསི་ནང་ལུ་ཏེ་ཌོ་ཀུ་མེན་ཊི་རི་ནང་ལུ་ཏེ་དེ་སྦེ་ང་གིས་འཐོན་བཏང་ཡི། ཏེ་འཐོན་དགོ་མི་འདི་ཏེ་ང་གིས་ད་ཅི་ལས་ཞུ་དོ་བཟུམ་སྦེ་མ་འོངས་པའི་ནང་ལུ་ང་བཟུམ་སྦེ་འོང་མི་མི་འདི་ཚུ་ང་བཅས་བཟུམ་སྦེ་འོང་མི་གི་མི་འདི་ཚུ་གི་དོན་ལུ་ལམ་ཅིག་ལེགས་ཤོམ་སྦེ་ད་རྒྱབ་སྐྱོར་འདི་ཏེ་སྨོ་ལགས། ད་མི་གཅིག་གིས་གཅིག་ལུ་རྒྱབ་སྐྱོར་འབད་བ་ཏེ་ར་ཉམ་ཆུང་གམ་ཅིག་འདུག་ལགས་སྨོ། རོགས་སི་ཊི་རིཊ་ནང་ལུ་ཡང་རྒྱབ་སྐྱོར་འབད་དགོ། ཏེ་ཀོ་མིའུ་ནི་ཊི་ནང་ལུ་རྒྱབ་སྐྱོར་ཟེར་སླབ་ད་ལུ་ང་བཅས་ཀྱིས་ད་ཏི་རུ་ཅིག་ཁྱིམ་ཅིག་ཨ་ནི་བཟུམ་སྦེ་གི་རྒྱབ་སྐྱོར་མེན་པར་བཞིན་དུ་སྦེ་རོགས་ཁོང་ར་ག་ཨིན་པའི་བཞག་ཐབས་འདྲཝ་ཅིག་འབད་བ་ཅིན་སྨོ་ལགས། ཨ་ནི་བཟུམ་ཅིག་མནོ་བསམ་ཅིག་བཏང་ཚུགས་པ་ཅིན་ཨ་ནི་རྒྱབ་སྐྱོར་ཨ་ནི་བཟུམ་ཅིག་མི་ཐོབ་ག་ཟེར་མནོ་སྦེ་ཨ་ཕི་འདི་ཊེན་སི་ཝུ་མེན་ཨིན་མི་འདི་ཨ་ཕི་འདི་གེ་མེན་རོགས་ཟེར་ཨ་ནི་སྦེ་ད་ང་བཅས་མི་ནོར་མཱལ་སི་ཊི་རིཊ་མི་འདི་ཚུ་ང་བཅས་བློ་སླབ་ནི་ཡོདཔ་ད་ལུ་ཨ་ནི་བཟུམ་སྦེ་བཟའ་ལམ་ཅིག་བཟོ་མི་ཚུགས་ག་ཟེར་མནོ་སྦེ། Then I decided ལགས། དེ་ལས་ཨ་ནི་སྦེ་ཏེ་ང་གིས་འཐོན་བཏང་ཡི་ལགས། ལགས་ལགས། But that was such a good thing you did, no? But ཨ་ནི་ནཱ་གིས་ཨ་ནི་འཐོན་སྦེ་ཏེ་like ནཱ་གི་ཀོ་མིའུ་ནི་ཊི་ཨ་ནི་ཡོད་པ་ཏེ་སྨོ། Now we are talking about the LGBT community ནང་ལུ་སྨོ་ལགས། So ཨ་ནི་སྨོ་ག་དེ་སྦེ, how do you try to raise, like, awareness? Because ང་བཅས་པབ་ལིཀ་འདི་ཚུ་གིས་ད་to be ཨ་ཙི་ཨ་ནི་སྦེ་མེན་པ་ལགས། To be very honest ང་བཅས་ཨ་ནི this topic is like it's not really openly spoken about མེན་པ་ཏེ་སྨོ། So just as ནཱ like people from the community ལས like they had to fight so hard to come out སྨོ, to come out. Same as that, like even the public may have take, like, you know, needed a little bit of time to kind of come to terms that ཨིན་མས་མས, there is something like that བཟུམ་སྦེ་ཨ་ནི་བཟུམ་སྦེ་ཁོང་ལས་ཊའིམ་ཊེཀ་འབད་འོང་པ་ཏེ, you know ལགས། So ནཱ་གིས་ད when you're trying to raise awareness སྨོ་ལགས, how much are you able to do ལགས? འབད་ཚུགས་པས་ག་ལགས? I mean, do you find the community more, like, open to, you know, what you're trying to, you know, raise awareness about ལགས? མི་འདི་ཚུ་གིས། ཕརསཊ་ར་ང་གིས་ག་དེ་སྦེ་འབད་ཡི་སླབ་པ་ཅིན་འདི་ད་ང་ནཱ་ཧེ་སྦེ་འབད་བའི་ལས་དེ་ལས་ང་གིས་ཌི་སའིཌ་འབད་ཡི། ད we should make a group and talk together. We should exchange our ཨ་ནི་ད་ང་བཅས་ཅེ་ལེན་ཇེསི་ག་དེ་སྦེ་འོང་ཡི་ག་ཨ་ནི་འབད་ནི་གི་དོན་ལུ་ཕརསཊ་ཊའིམ་ར་ང་བཅས་མི་བཞི་འབད་མི་ཅིག་སྡོད་ཡི་ལགས། ད་རུང་ I think my friends were not that much open ད་ལྟོ་གི་དོན་ལུ་ཡ་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་ཨ་ནཱ་རྣམ་སྲས་གླིང་ཧོ་ཊེལ་ནང་ལུ་ང་བཅས་ཕྱད་ཡི་ལགས། With the help of རོགས་ད་ཨེན་ཇི་ཨོ་ལྷག་བསམ་སྨོ་ལགས། People living with the HIV ཁོང་གི་ཨོར་ག་ནའི་ཟེ་ཤཱན་འདི་ལེགས་ཤོམ་འདུག་པ་ལགས། ཨ་ནི་འབདཝ་ད་ང་བཅས་ཁོང་རྒྱ་ཆེ་ནང་སྦེ་དེ་ལས་ཨ་ནཱ་ལུ་མི་བཞི་འབད་མི་ཅིག་ཕྱད་ཡི་ལགས། ང་བཅས་ཕརསཊ་ཊའིམ། དེ་ལས་ཕརསཊ་ཊའིམ་ཨ་ནཱ་ལུ་ཕྱད་སྦེ་then we discussed ལགས། ག་དེ་སྦེ་འབད་བ་ཅིན་དྲག་ནི་མས་ག་ཟེར་མནོ་སྦེ་འགྲོ་ཡི་འགྲོ་ཡི་ར་སྡོད་ཡི་ལགས། ཨ་ནི་ཕྱི་ཁར་གནམ་མེད་ས་མེད་འཐོན་མ་འོང་སྨོ་ར། ཨ་ནི་འཐོན་ད་འབད་རུང་ད་ལྟོ་ར་ག་ཅི་གུ་ཅི་མི་འབད་ག་སྨོ། Because we have a law. ད་ཨ་ནི་བཟུམ་སྦེ་ད་ག་ཅི་གུ་ཅི་ཧེ་པེན་མི་འབད་ག་ཟེར་མནོ་སྦེ་འདྲོག་འདྲོག་ས་ར་ཏེ་ལཱ་འདི་རྒྱབ་ཁ་ལས་ཨ་ནི་སྦེ་ང་བཅས་བཞི་ཁ་སྡོམ་སྦེ་འབད་སྦེ་དེ་ལས་ང་བཅས་ཀྱིས་ནེཊ་ཝརཀ་བིལཌ་ཨཔ་འབད་ནི་འགོ་བཙུགས་ཡི་ལགས། ད་ནེཊ་ཝརཀ་བིལཌ་ཨཔ་འབད་ནི་འགོ་བཙུགས་ཞིནམ་ལས་སྦེ་དེ་ལས་ང་བཅས་ཀྱིས་ད་དེ་ལས་འགྲོ་གི་འགྲོ་གི་ད་ང་བཅས་ཀྱིས་གཅིག་འཐོན་གཉིས་འཐོན་གསུམ་འཐོན་ཨ་ནི་སྦེ་འབད་སྦེ་ང་བཅས་གུ་རུབ་ཨོ་ཏོ་ཏོ་ཅིག་ཡར་སོ་ཡི་ལགས། ང་བཅས་གུ་རུབ་ཨོ་ཏོ་ཏོ་ཅིག་འགྱོ། དེ་ལས་འགྲོ་བའི་ད་ ད་ལྟོ་འབད་བ་ཅིན་Save the Children, Ministry of Health ཏེ་ཁོང་གིས་ང་བཅས་ལུ་རྒྱབ་སྐྱོར་གནང་། ཏེ་ང་བཅས་རྒྱབ་སྐྱོར་གནང་ཞིནམ་ལས་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཏེ་ག་ར་གཅིག་ཁར་འོང་ཞིནམ་ལས་ཏེ་ང་བཅས་ཀྱིས་ཨེ་ཝེར་ནེསི་ཨ་ནི་བཟུམ་ཀི་རི་ཨེཊ་འབད་ནི་གི་འགོ་བཙུགས་ཡི་ལགས། ད་ཨེ་ཝེར་ནེསི་ཏེ་ག་ལུ་ར་འབད་མངམ་ཊར་གེཊ་འདི་ག་ལུ་འབད་ཡི་ལགས་པ་ཅིན་ང་བཅས་ཀྱིས་ད་སི་ཀུལ་ནང་ལས་ཕར་ལུ་འབད་ཡི་ལགས། ད་བི་ཀོསི་ད་ང་བཅས་ཕརསཊ་སི་ཊེཔ་འདི་ར་སི་ཀུལ་ནང་ཨིན་མས་པ་སྨོ་ལགས། ད་ཅི་ང་ར་ལས་ཞུ་དོ་བཟུམ་སྦེ་ད་སི་ཀུལ་ནང་འབད་ནི་འདི་ང་བཅས་ཀྱི་ཕརསཊ་ཊར་གེཊ་འདི་ང་བཅས་སི་ཀུལ་ནང་ལས་ཕར་ལུ་འབད་ཡི་ལགས། དེ་ལས་སེ་ཀེནཌ་ཐིང་འདི་ང་བཅས་ཀྱི་པེ་རེནཊསི་ཨིན་མས། ད་པེ་རེནཊསི་ཚུ་ལུ་ང་བཅས་ཀྱིས་ཏེ་ད་ཊར་གེཊ་སེ་ཀེནཌ་ཨོ་ཌི་ཡེནསི་འདི་ང་བཅས་ཀྱིས་ཏེ་པེ་རེནཊསི་ཚུ་ལུ་ཊར་གེཊ་འབད་སྦེ་ང་བཅས་ཀྱིས་ཨེ་ཝེར་ནེསི་འབདཝ་ད་ལུ་ཡེསི་ལགས། ཨོལ་མོསཊ་ད་80 to 90% ང་བཅས་ཀྱིས་ཨེ་ཝེར་ནེསི་འབད་ཚར་བའི་ཕིཌ་བེཀ་འདི་ལེགས་ཤོམ་ར་ལེགས་ཤོམ་ར་འོངམ་མས་ལགས། མ་པ་འདི་100% འདི་ང་བཅས་ཀྱིས་ཨེགསི་པེཀཊ་འབད་མི་ཚུགས་པས། ག་ཅི་སླབ་པ་ཅིན་ད་ང་ད་སྨོ་ལགས། མི་ང་བཅས་རྐྱངམ་ཅིག་མེན་མས་རུང་སི་ཊི་རིཊ་ནང་ལུ་ཡང་ད་རུང་བུམོ་འཇའ་ཨ་ཙི་ཧེལ་ཐི་ཅིག་མཐོང་པ་ཅིན་མོ་ཊ་མས་ཟེར། རུང་ཨ་ནི་གནགཔོ་ཅིག་མཐོང་པ་ཅིན་ནཱ་ལས་ཕར་མས་ཟེར། ཨ་ནི་ང་བཅས་ཀྱི་རང་བཞིན་ར་ཨིན་མས་པ་ལགས། ཨ་ནི་བཟུམ་མ་པ་ར་ཐོན་འོང་། བཊ་ང་བཅས་ཀྱིས་ནེ་གེ་ཊིབ་འདི་མ་བལྟ་བར་ཞིནམ་ལས་ང་བཅས་ཀྱིས་པོ་ཟི་ཊིབ་ཀོ་མེནཊ་འོང་མི་འདི་དང་གཅིག་ཁར་ར་འབད་སྦེ་ང་བཅས་ཀྱིས་ཨ་ནི་སྦེ་པུཤ་ཨཔ་འབད་ཡི་ལགས། སོ་ཨ་ནི་ཨ་ཙི་ཧེལཔ་འདི་འདུག་སྨོ་ལགས། ཡེསི་ལགས། ད་ང་བཅས་ཀྱིས་དེ་སྒང་ང་བཅས་ལུ་ཨ་ནི་བཟུམ་ཧེ་པེན་འབད་མི་འདི་ང་བཅས་ལུ་ད་ང་བཅས་ཀྱི་ཨ་ནི་མེན་པ་མས་ལགས། ཨེ་ཝེར་ནེསི་མེད་ནི་འདི་གིས་ར་ཨིན་མས་ལགས། ད་ང་བཅས་ཀྱི་སི་ནི་ཡར་འདི་ཚུ་གིས་ད་ང་བཅས་ཀྱི་ཧེ་མ་ལས་རུང་གེ་ཨིན་རུང་ཊེནསི་ཝུ་མེན་ཨིན་རུང་ཁོང་ཐོན་མི་འདི་ཚུ་གིས་ཙི་ད་རྐྱངམ་སྦེ་ལཱ་ཤེས་ཨ་ཙི་ཙི་ང་བཅས་བཟུམ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ལྟོ་གི་ཚུ་ལུ་ཨ་ཙི་ཙི་འཇམ་ཏོང་ཏོ་འོང་ནི་མས་པ་ལགས། དེ་འབདཝ་ད་ཏེ་ང་བཅས་ཀྱི་ཊའིམ་ནང་ལེཊ་ར་ཡར་སོ་ཡི་ལགས། ང་བཅས་འདི་དཀའཝ་སྤྱད་སྦེ་ར་ཨ་ནེམ་ཅིག་ཚུན་ཚོད་འོང་ཡི་ལགས། ཨ་ནི་ག་ཅི་ལོ་ཏེ་ད་ལྟོ་ནཱ་ལུ་ནཱ་གི་པེ་རེནཊསི་གི་སྐོར་ལས་སླབ་པ་ཅིན་ད་པེ་རེནཊསི་གིས་ཨེག་སེཔཊ་རྐྱབ་ཅི་ཡ་ལགས་ནཱ། How now are they more open? ཡེསི་ལགས། ཏེ་ད་མ་པ་ད་ལྟོ་བཟུམ་ཅིག་ལུ་ཨིནམ་འདྲཝ་ཅིག་འབད་བ་ཅིན་I don't have my both parents ལགས། ཏེ་ང་ཨའི་དང་ཨ་པ་གཉིས་ཆ་ར་བྱོན་སོ་ཡི་ལགས། So I have my two younger sister with me. ཏེ་འདི་འབདཝ་ད་ལུ་དེ་ལས་ང་རི་ལེ་ཤཱན་ནང་ཅིག་འཛུལ་ཡི་ལགས། དེ་ལས་རི་ལེ་ཤཱན་ནང་འཛུལ་སྦེ་ཏེ་ལིབ་ཨིན་སྦེ་ར་ལིབ་ཨིན་བཟུམ་ཅིག་སྦེ་ར་ཡར་སོ་ཡི་ལགས། ལིབ་ཨིན་བཟུམ་ཅིག་སྦེ་ར་འོང་སྦེ་and my mother was so aggressive. ད་མི་གིས་སླབ་སླབ་ཨིན་མས་ལགས། ད་ནཱ་ང་ནཱ་འདི་འབདཝ་ད་སྤྲོ་སྤྲོ་ཨིན་མས་པ། ཁྱོད་བུ་འདི་གིས་ཨ་ནི་སྦེ་རོགས་ཕོ་རྒས་ཕོ་རྒས་ཟེར་ཕར་ཐིམ་ཕུག་ནང་ཨ་ནི་བཟུམ་སྡོད་ནུག་ཟེར་སླབ་ད་ལུ་my mother arrived 12 AM ནང་ལུ་ཐིམ་ཕུག་ནང་ལྷོད་ནུག་ལགས། ཕར་ལས་ང་ལུ་མ་སླབ་པར་སྦེ་ས་ཌེན་ནང་འོང་། དེ་ལས་གནམ་མེད་ས་མེད་ཨི་ཤུ་ཐོན་ཡི་ལགས། ཨ་ནཱ་ལས་ངེའི་རི་ལེ་ཤཱན་ཝརཀ་ཨའུཊ་ཨ་ནཱ་ལས་འགོ་བཙུགས་སྦེ་ཨི་མི་ཌི་ཡེཊ་ལི་ཕྱི་རུ་ར་ང་གི་པཱཊ་ནར་འདི་they drag him from our house. སོ་ཨ་ནི་སྦེ་སྦེ་ང་གིས་ཨ་ནཱ་ལས་རི་ལེ་ཤཱན་ཝརཀ་ཨའུཊ་འབད་མ་བཏུབ་ལགས་ང་གིས། དེ་ལས་ཨ་ནཱ་ལས་ང་གིས་ད་རང་གི་གཉེན་དང་འགྲོགས་རང་གི་པཱཊ་ནར་ལས་འདི་ད་པེ་རེནཊསི་ར་གདམ་ཁ་རྐྱབ་དགོ་པས་སྨོ་ལགས། ག་དེ་འབད་ནི་ཐབས་མིན་ནུག། དེ་ལས་I gave up ལགས། དེ་ལས་ང་རི་ལེ་ཤཱན་ནི་གིབ་ཨཔ་འབད་ཡི། ཨ་ནཱ་ལས་གིབ་ཨཔ་འབད་འབད་དེ་ལས་ཏེ་ལོ་གཅིག་ལོ་གཅིག་ར་སླབ་ཅི་ང་གི་པེ་རེནཊསི་ནང་ལུ་ད་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར། དེ་ལས་ད་ལོ་གཅིག་དེ་ཅིག་གི་རྒྱབ་ཁ་ལས་a miracle happened to me ལགས། ད་ངེའི་སེ་ཀེནཌ་པཱཊ་ནར་འདི་ད་ང་གིས་ཨ་ནཱ་ལས་ཐོ་རེ་རི་ལེ་ཤཱན་ནང་འཛུལ་ཡི་ལགས། དེ་ལས་ག་ཅི་ལོ་ད་he's from USA. རོགས་ཡུ་ནི་སེཕ་ནང་ལཱ་འབད་འབད་ནཱ་སྡོད་ནུག་པ་ལགས། བྷུ་ཊཱན་ནང་། ཨ་ནཱ་ལས་དེ་སྦེ་ང་ར་གི་ལའིཕ་སི་ཊའིལ་ར་ཅེནཇ་ཡར་སོ་ཡི་ལགས། ཨ་ནཱ་ལས་ད་སྨོ་ཕའི་ནེན་ཤལ་ལི་འབད་དེ་འབད་ཅི་རུང་I'm very very stable སྡོད་ཡི་ལགས། ཨ་ནི་ཊའིམ་ནང་ལུ། དེ་ལས་གནམ་མེད་ས་མེད་རོགས་ཕའི་ནེན་ཤལ་གྱི་ཁ་ཐུག་ལས་འབད་རུང་ཆ་རོགས་འབད་ཨ་ནི་བཟུམ་འབདཝ་ད་ད་ཕྲང་སྟེ་ར་ཞུ་བས་ལགས། No, I'm not ཨ་ནི་ལགས། ང་ར་གི་པེ་རེནཊསི་ལུ་ང་གིས་ལོག་ལྟ་སྦེ་ཞུཝ་མེན། ད་ཨ་ནཱ་ལས་ང་གིས་ཨ་ནི་ཚུན་ཚོད་ང་གིས་ག་ཅི་འབད་མ་ཚུགས་པས་ལགས། ད་རང་ལུ་སྨོ་ལཱ་ལེགས་ཤོམ་ཅིག་མེད། ཨ་ནི་འབད་ནི་འདི་དེ་ལས་ཨ་ནཱ་ལས་ང་གིས་གཡུས་ཁ་གི་ག་ཅི་འབད་ནི་རུང་ང་ར་གིས་འབད་ནི་འགོ་བཙུགས་ཡི་པ་ལགས། དེ་ལས་ཅིག་ཨ་ནི་སྦེ་ཨ་ནི་སྦེ་ཟེར་ང་གིས་ཕའི་ནེན་ཤལ་གྱི་ཁ་ཐུག་ལས་ཁྱིམ་ནང་ཨ་ནི་ཆ་རོགས་འབད། དེ་ལས་ཏེ་ད་མ་ཨ་ག་ལོན་ཨ་ཙི་བཏབ་ནི་མི་འདི་ཚུ་ཡང་བཏབ་ཡར་མར་འབད་འབད་ཏེ་ང་གི་ཕེ་མི་ལི་ཨ་ཙི་ཅིག་ལེགས་ཤོམ་སྦེ་བཟོ་ད་ཡི་ལགས། ད་ཨ་ནི་ག་རྒྱུ་མཚན་ག་ཏེ་ལས་ཐོནམ་སྨོ་ཟེར་ང་ཨའི་ལུ་འདི་ལེགས་ཤོམ་སྦེ་ར་ཤེས་སྦེ་སླབ་ཅི་པ་ལགས། ཨ་ནི་ཨ་ནི་སྦེ་ངེའི་པཱཊ་ནར་གྱིས་ཨ་ནི་སྦེ་ད་དེ་ལས་ཨ་ནི་ཨེག་སེཔཊ་འབད་ནི་འགོ་བཙུགས་ཡི་ལགས། དེ་ལས་ཨ་ནཱ་ལས་ཅང་ཅིག་ཏེ་ང་ཨ་ནི་ཨེག་སེཔ་ཊེནསི་ཨ་ནཱ་ལས་པེ་རེནཊསི་གི་ཨེག་སེཔ་ཊེནསི་ཨ་ནཱ་ལས་ཏེ་ཐོབ་ཅི་ཟེར་ཞུ་གེ་ལགས། མ་པ་དེ་གི་ཧེ་མ་ལུ་འདི་I was addicted ལགས། Once ཨ་ནི་ཨལ་ཀོ་ཧོལ་ནང་ལུ་ཊུ་ཨ་ནི་ད་ཏེ་སྐབས་སེམས་ཤེས་མས་སྨོ་ལགས། ཕར་སླབ་ད་ཕར་ལུ་ཡང་ལཱ་འགྱོ་མ་བཏུབ། ཚུར་སླབ་ད་ཚུར་ལུ་ཡང་འགྱོ་མ་བཏུབ། དེ་ལས་ཨ་ཙི་ཅིག་ཆང་ཅིག་འཐུང་ཨ་ནི་བཟུམ་སྦེ་སྡོད་པ་ཅིན་ཨ་ཙི་ཅིག་ཨ་ནི་ཀོན་ཕི་ཌེནཊ་ར་ང་བཅས་གེན་འབད་མས་པ། ཨ་ནཱ་ལས་ཨ་ནི་བཟུམ་གྱི་སི་ཅུ་ཨེ་ཤཱན་ནང་ལས་ཕར་སོ་ཡི་ལགས། སི་ཅུ་ཨེ་ཤཱན་འདི་ག་བཟུམ་སྦེ་ཨ་ནི་ག་བཟུམ་ནང་ལུ་ཡང་འགྱོ་ཡི། ཨེགསི་པི་རི་ཡེནསི་ག་བཟུམ་སྦེ་ཐོབ་ཅི་ལགས། ང་གིས་འདི་ང་ར་གི་བཟུམ་ང་ར་ལུ་བཟུམ་ཅིག་མ་བྱིན་ཏེ་དེ་ལགས། ང་ར་བཟུམ་ཅིག་སྦེ་ར་གནམ་མེད་ས་མེད་བོལཌ་ཕིལ་འབད་ནི་འདི་གིས་ར་དེ་འོང་ལགས། Otherwise མི་གཞན་མི་ཅིག་ངེ་གི་ས་གོ་ནང་སྡོད་སྡོདཔ་ཨིན་པ་ཅིན་འདི་I don't know where that person will be. ད་ལྟོ་བཟུམ་ཅིག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འདི་ལགས། ཨ་ནི་ག་ཅི་ལོ་ལགས། ནཱ་འདི་ཨ་ཙི་ like outspoken ཨ་ནི་སྦེ་འདུག་པ་ཏེ་སྨོ་ལགས། ཨ་ནི you can just speak out and ནཱ་མནོ་མི་འདི་བློ་སླབ་ཚུགས་པས་པ་ཏེ་སྨོ་ལགས། Because I know of somebody, I'll not mention who, but I think even he was kind of, you know, ཁོ་གི sexual orientation was towards a gay type སྦེ་སྦེ་སྡོད་སྡོདཔ་འདྲས་པོ། And ཁོ་གི་ parents གིས་མ་པ་ལས་ར་ accept རྐྱབ་མ་བཏུབ་པར he had to, you know, resort to think the suicide. He committed suicide ཨིན་མས་པ, just like few months ago, which is really sad ཟེར་མནོ་ཡི་ལགས་ང་གིས། What a waste of a life, no ལགས? Just because the society is not ready to accept you. And people like him could never open up ཏེ་ལགས། ཁོ་གིས་འདི, he could never open up, he could not share with anyone. ཁོ་གིས་ཁོ་ར་ནང་ན་ར་ཨ་ནི་སྦེ་སྦེ, and then he decided to end it ཨིན་མས་པ་ཏེ་ལགས། ཨ་ནི་བཟུམ་ལེ་ཤ་ཡོད་ལགས། ད་ང་བཅས་ཀོ་མིའུ་ནི་ཊི་ནང་ལུ་ཕྲང་སྟེ་ར་ང་བཅས་ཀྱི་ཀོ་མིའུ་ནི་ཊི་འདི་ནང་ལུ་ལགས། ད་ང་བཅས་ཀྱི་ཐད་ཁར་ཨ་ནི་སྦེ་ཟེར་དོ་རུང་ཊེན་སི་མེན་ཟེར་ད་ཡུ་ཤུ་ལི་ག་ར་གིས་ཀྲོམ་ཀྲོམ་ཟེར་སླབ་པས་སྨོ་ལགས། ད་ཀྲོམ་ཀྲོམ་ཟེར་ཨ་ནི་ང་བཅས་ཀྱི་འདི་ད་རའིཊ་ཝརཌ་ཨིན་ས་ཊེན་སི་མེན་ཨིན་པས་ལགས། ད་ང་བཅས་ཨ་ནི་ལུ་ཁོང་ཡང་ཏེ་ད་ཨ་ནི་སུ་སའིཌ་འབད་མི་ལེ་ཤ་ཡོད་ལགས། ག་ཅི་སྦེ་འགྱོཝ་སྨོ་ཟེར་བ་ཅིན་འབད་བ་ཅིན་ཁོང་གི་པེ་རེནཊསི་གིས་ཧ་མ་གོ། ད་ཨིན་ནི་འདི་བུམོ་ཨིན་པས་ཏེ་སྨོ་ལགས། ད་བུམོ་འབད་རུང་བུ་བཟུམ་སྦེ་ཏེ་པེ་རེནཊསི་གིས་ཕོརསི་ཕུ་ལི་གཉེན་རྐྱབ་བཅུག་ལགས། ཨིན་ཅི་མིན་ཅི་མ་ཨ་ནི་གཉེན་རྐྱབ་དགོ་ཟེར་སླབ། ཨེནཌ་ཝེ་ཁོང་གི་ནང་ན་གི་སེམས་འདི་ད་ཁོང་བུ་བཟུམ་སྦེ་ར་འབད་ནི་འདི་གིས་ཏེ་ག་ནི་ལགས། ད་ཨ་ནི་བཟུམ་པེ་རེ་ཤར་འབག་མ་ཐེག་པར་སྦེ་ཏེ་ང་བཅས་ཀྱིས་རི་སརཆ་དང་འཁྲིལ་སྦེ་ང་བཅས་ཀྱིས་རི་སརཆ་ཆུང་ཀུ་ཅིག་འབད་མི་དང་འཁྲིལ་ཏེ་གིས་སྦེ we have a few ལགས who did that. སུ་སའིཌ་ཨ་ནི་བཟུམ་ནང་ལས་ཏེ་ལ་ལུ་ཅིག་ཏེ་ད་ཁོང་ར་ཨ་ནི་ད་ཆ་རོགས་བུཚ་འདི་ཚུ་གཅིག་ཁར་ར་སྡོད་སྦེ་སྦེ་ལ་ལུ་ཅིག་ཁོང་ར་བུཚ་གི་ཆ་རོགས་ཀྱི་ནང་དོ་ལུ་ཆ་རོགས་བུཚ་དང་སྦེ་བུཚ་གི་ཏེ་ད་བའི་ཡོ་ལོ་ཇི་ཀ་ལི་ཁོང་བུམོ་འབད་ནི་འདི་གིས་ལ་ལུ་གིས་རེཔ་འབད། ཨ་ནི་དེ་ལས་རོགས་ཀྱི་གདོང་ཁར་སྟོན་མ་སྨོ། དེ་ལས་ཁོང་ར་ཨ་ནི་བཟུམ་གྱི་པེ་རེ་ཤར་གྱིས་སྦེ་ཏེ་དེ་སྦེ་འགྱོ་མི་ཡོད་ལགས། ཏེ་ང་བཅས་ར་ད་གཅིག་ཁར་ལུ་ད་རོགས་ཕྲང་སྟེ་ར་ཞུ་བའི་ལགས། རོགས་གནམ་མེད་ས་མེད་ད་ཨ་ཙི་ཙི་རོགས་ག་ཅི་ར་ག་ཅི་གི་ཐད་ཁར་ལུ་སི་ཊེ་བཱལ་ཡོད་མི་ཚུ་གིས་འདི་གདོང་ཁར་ཐོན་མི་བཏུབ་པས་ལགས། ད་ལྟོ་ད་ཁོང་གིས་ག་ཅི་འབདཝ་མས་ཟེར་བ་ཅིན་ང་ར་གི་ནེཊ་ཝརཀ་ནང་ལུ་ཡོད་མི་ཡོད་ལགས། གཉིས་གསུམ་ཅིག་ར་ཡོད། ད་རོགས་ཕྱི་རྒྱལ་ཁབ་ལས་མར་འགྱོ་སྦེ་ཏེ་མར་ལས་ང་བཅས་ལུ་ཕེཀ་ཨེ་ཀའུནཊ་ནང་ད་ཁོང་གིས་ཨ་ནི་གདོང་སྟོན་སྦེ་བློ་སླབ་མི་ཚུ་ལགས། ཅེཊ་འབད་རུང་ཏེ་ཕེཀ་ཨེ་ཀའུནཊ་ནང་ལས་སྦེ་ཏེ་ཁོང་གིས་ཨ་ནི་བཟུམ་སྦེ་འབད་སྨ་རེ། ཁྱེད་ར་ཨ་ནི་བཟུམ་སྦེ་འབད། ང་བཅས་ཀྱིས་ཏེ་གདོང་ཁར་ཐོན་མི་ཚུགས་པས། ང་བཅས་ཡར་འབྲུག་ལུ་སྡོད་པ་ཏེ་དམ་སོ་ད་པེ་རེནཊསི་གཅིག་ཁར་ལུ་ཨ་ནི་བཟུམ་སྦེ་མར་ལས་མར་ཕི་ཁོང་མར་ལས་མར་འགྱོ་མི་ཅིག་ཨ་ནི་ཨིན་ཟེར། འབྲུག་ལུ་སྡོད་མ་ཚུགས་པར་མར་ལས་མར་འགྱོ། ཏེ་ཨ་ནི་བཟུམ་སྦེ་འབད་མི་ཏེ་ཡོད་ལགས། ང་བཅས་ཀོ་མིའུ་ནི་ཊི་ནང་ལུ་ཏེ་ད་ཅིག་ཏེ་ད་ལྟོ་ཡང་གནམ་མེད་ས་མེད་ཡོད་ལགས། ཀློ་ཟེཊ་ནང་སྡོད་མི་གནམ་མེད་ས་མེད་ར་ལེ་ཤ་ར་ཡོད་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་ཐད་ཁར་ལུ་ཏེ་ད་མ་པ་ཅིག་ཏེ་ང་བཅས་ཀྱིས་སེལཕ་སི་ཊིག་མ་འདི་བཏོན་བཏང་དགོ་པས་ལགས། སེལཕ་སི་ཊིག་མ་འདི་བཏོན་བཏང་སྟེ་འབད་ཞིནམ་ལ་ལུ་ཅིག་རོགས་གོ་གནས་གོ་གནས་གོ་ས་ལེགས་ཤོམ་སྦེ་ཡོད། ད་རོགས་གནམ་མེད་ས་མེད་སྦོམ་སྦེ་ག་ཅི་ར་འབད་དེ་འབད་ཞིནམ་ལས་ཁོང་སླབ་མི་ཧུ་མེད་པ་སླབ་མི་ཚུགས་པས་ལགས། ཝའེ་ང་ཡང་ཨ་ནི་བཟུམ་སླབ་ད་པ་ཅིན་མེན་ན་ང་ཨ་ནི་སྦེ་ཨིན་ཟེར་ཤེར་འབད་ད་པ་ཅིན་ངེ་གི་ག་ཅི་གུ་ཅི་ལུ་ཐོ་མི་ཕོག་ག་ཟེར་ཨ་ནི་བཟུམ་གྱི་ཚེར་སྣང་འདི་ཚུ་ཁོང་དང་གཅིག་ཁར་འདུག་པ་ལགས། ཏེ་ང་བཅས་འབད་ཟེར་ད་མ་པ་ལས་ར་སོ་ཤལ་ཝར་ཀར་འབད་སྨོ་ལགས། ད་ཨ་ནི་སྦེ་ཨེ་ཝེར་ནེསི་འབད་ནི་འདི་གིས་ཏེ་འབད་ར་འབད་བ་ལ་ལུ་ཅིག་ང་བཅས་ར་ཀོ་མིའུ་ནི་ཊི་ནང་ལུ་ཨ་ནི་གི་ཚེ་འདི་གིས་སྦེ་ལགས། སོ་སའི་ཊི་ལུ་ད་ལྟོ་ཡང་ཚེ་འདི་གིས་སྦེ་སྡོད་མི་ལེ་ཤ་ར་ཡོད་ལགས་ཀློ་ཟེཊ་ནང་ལུ། ཊོ་ཊལ་མེམ་བཱརསི་ག་དེམ་ཅིག་དེ་ཅིག་ཡོད་ག་སྨོ་ལགས་ད་ལྟོ། ད་ང་བཅས་ཀྱི་ Like closet and open. ད་ང་བཅས་པ་རའིཌ་བྷུ་ཊཱན་ནང་ལུ་ང་བཅས་དེ་ཅིག་ཁར་རེ་ཇིས་ཊར་འབད་འབདཝ་འདི་ར་འདི་216་དེ་ཅིག་ཡོད་ལགས། ཨ་ནི་འདི་ཚུ་216་འདི་ཏེ་ང་བཅས་ཀྱིས་ཏེ་ག་ཏེ་ཤོག་ཟེར་སླབ་རུང་ཏེ་ང་བཅས་ཀྱིས་ད་རུང་རྒྱབ་སྐྱོར་རེ་ཐོབ་མི་ཊིང་རེ་ཨོར་ག་ནའིཛ་འབད་ཨ་ནི་བཟུམ་འབདཝ་ད་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་འོང་མི་ལགས། ཏེ་དེ་བ་ལྷག་སྦེ་སྟོང་ཕྲག་སྟོང་ཕྲག་སྦེ་ཏེ་ང་བཅས་ར་ཀློ་ཟེཊ་ནང་ཡོད་ལགས་ད་ལྟོ། So are you in a relationship right now? ད་ལྟོ་འདི་མེད་ལགས། སིང་གཱལ། ད་རི་ལེ་ཤཱན་ནི་ལཱ་འགྱོ་མི་བཏུབ་པས་ལགས། ད་ཧེ་མ་པེ་རེནཊསི་ཟེརཝ་ད་ཨ་ནི་སྦེ་སྡོད་ཡི་ས། དེ་ལས་ང་གི་སེ་ཀེནཌ་རི་ལེ་ཤཱན་འདི་ཧ་ལམ་ཨ་ནཱ་ལས་ང་གི་ཨ་ནི་ལའིཕ་ཨ་ཙི་ཙི་ཨ་ནི་ག་ར་གཅིག་ཁར་སྦེ་འོང་ཡི་པ་ལགས་ང་། དེ་ལས་ང་ཧེ་མ་དཔེ་ཆ་ཨ་ནི་ཙི་ལྟ་མ་ཚུགས་སྨོ་ལགས། དེ་ལས་ལོག་སྟེ་ང་ར་གིས་འབད་ཚུགསཔ་ད་ལུ་ང་དཔེ་ཆ་ལྟ་ནི་ཟེར་སླབ་སྦེ། Then I started again ལགས, continue education འབད་ཡི་ལགས་ང་གིས། ཨ་ནི་འབདཝ་ད་ལུ་ཏེ་ང་གིས་ཕརསཊ་ར་ང་གི་རི་ལེ་ཤཱན་ཤིཔ་འདི་ཕྱི་ཁའི་རི་ལེ་ཤཱན་ཤིཔ་འདི་བྲེཀ་ཡར་སོ་ཡི་ལགས། བྲེཀ་ཨཔ་ཡར་སོ་ཡི། ཨ་ནི་འབད་ཚརཝ་ཅིག་དེ་ལས་ང་གི་ཨ་པ་གྱོངས་སོ་ཡི་ལགས། After few months ཨ་ནི་གི་རྒྱབ་ཁ་ལས་ར། དེ་ལས་ནེགསི་ཡར་སླབ་ད་ལུ་ང་གི་ཨའི་གྱོངས་སོ་ཡི་ལགས་ད་རུང་། དེ་ལས་ང་གི་ཨའི་གི་49་days ནང་ར་I lost my elder brother ལགས། ཨ་ནི་འབད་འབད་then life ཨ་ཙི་ཙི་ལེགས་ཤོམ་ཧེ་མ་ཨ་ནི་སྦེ་འདི་བར་ན་ལས་ཨ་ཙི་ཙི་ལེགས་ཤོམ་འདི་ས་ཏེ་ལཱསཊ་ནང་ལྷོདཔ་ད་ལུ་ཨ་ནི་བཟུམ་སྦེ་དེ་ལས་ཡར་སོ་ཡི་ལགས། དེ་ལས་ཨ་ནཱ་ལས་འབད་འབད་ད་ལྟོ་འདི་ Thank you. ང་འདི་ཨ་ནི་འདི་ར་ཡང་ཟ་སྦེ་མི་ཚུགས། Before getting into the relationship, I want to do something like which I have a big goal to achieve in my life ལགས། ཨ་ནི་གོལ་འདི་ང་གིས་ཨེ་ཅིབ་འབད་ཚར་དོ་ཙམ་ཅིག་ད་རི་ལེ་ཤཱན་ནང་འཛུལ་རུང་ཡང་ན་འཛུལ་ནི་འོང་། ད་ལྟོ་གི་རིང་ལུ་འདི་I'm not ready for ཨ་ནི་ལགས་རི་ལེ་ཤཱན་ནང་ལུ་འདི། Yes, the best, best. It's, I think, སྨོ་ལགས, I think we should all, for, I mean, not just like you in particular or anything. I think ང་བཅས་མི་འདི་ཚུ་ག་ར་ཨ་ནི་ཅིག་ཧ་གོ་དགོཔ་ཅིག་འདུག་པ་ལགས། Figure out your own life first, སྨོ་ལགས, before you go ahead and get into relationships. One of the most important life lessons འདི་ཨ་ནི་ཨིན་མས་ལགས། ང་གིས་འདི་བལྟཝ་ད་འདི་ལགས། སྨོ་ལགས། ཨ་ནི་སྨོ་ལགས་ག་ཅི་ལོ། There's this one question that I wanted to ask you. སྨོ། So now that you're doing all your ཨ་ནི་awareness དང་ཨ་ནི་བཟུམ་ཅིག་འདུག་པ་ཏེ་སྨོ་ལགས། What is your hope for the future? ང་བཅས་ད་ནཱ་གི་ཀོ་མིའུ་ནི་ཊི་གི་དོན་ལས་སྨོ། In Bhutan, what do you hope? What do you wish was there? མ་འོངས་པ་ནང་ལུ་ང་བཅས་ཀྱིས་ཏེ་ད་ལྟོ་ཐང་འདི་ར་ཞུ་བས་ལགས། ཏེ་ད་ལྟོ་ང་བཅས་ར་ག་ར་བོ་ལན་ཊི་ཡར་སྦེ་ཏེ་ད་ལཱ་ད་ཡིག་ཚང་ནང་ལས་ཕར་ང་བཅས་ཀྱི་ཨོ་ཕིསི་ནང་ལཱ་འབད་མི་འདི་ད་ག་ར་ཨན་པེཌ་ཨིན་ལགས། ག་ར་ཨ་ནི་ད་ལྟོ་བོ་ལན་ཊི་ཡར་སྦེ་འབད་འབད་བའི་སྒང་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ད་མ་འོངས་པའི་ནང་ལུ་ང་གི་ད་རེ་བ་ཟེར་རུང་ལགས། ད་ང་བཅས་ཀྱི་གཙོ་བོ་ར་ང་བཅས་ཀྱི་ཨོ་ཕིསི་འདི་གཞི་ལེགས་ཤོམ་ཅིག་སྦེ་ད་NOG་ལོ་ད་NGO ནང་ལུ་རེ་ཇིས་ཊར་ཅིག་རེ་ཇིས་ཊར་ཅིག་འབད་ཚུགས་པས། འབད་ཚུགས་པ་ཅིན་ད་NGO གི་གྲངས་སུ་ཅིག་འཛུལ། དེ་ལས་ད་མ་པ་Penal Code of Bhutan section 213 དང་14 ང་བཅས་ཀྱི་ཕརསཊ་འོང་སྦེ་ང་བཅས་ཀྱི་བིག་ཨེསཊ་ཨེ་ཅིབ་མེནཊ་འདི་ར་ཨ་ནི་ལགས། ད་ལྟོ་ང་བཅས་ཀོ་མིའུ་ནི་ཊི་གི་དོན་ལུ། ཨེནཌ་ཨ་ནི་ལོ་འདི་ང་བཅས་ཀྱིས་ཨོལ་མོསཊ་ལོ་བརྒྱད་དེ་ཅིག་རྩ་འགེངས་ཡི་ལགས། ད་ང་བཅས་ཀྱི་རེ་ཇིས་ཊར་མེན་འདི་གི་ཨེ་པོའིནཊ་མེནཊ་བཟོ་སོ་སོ་གནམ་མེད་ས་མེད་དཀའཝ་ཅིག་ཡར་རྒྱུག་མར་རྒྱུག། ཏེ་ད་རུང་ད་ང་བཅས་ར་ད་ལྟོ་གི་གཞུང་ཏེ་འབྲུག་ཕུན་སུམ་ཚོགས་པ་གི་ད་ང་བཅས་ར་ཧེ་མ་ད་བློན་པོ་འདི་ཚུ་དང་ང་བཅས་ར་རོགས་ཁོང་ཡང་མི་ནིས་ཊར་ནང་ལས་ཕར་ལཱ་འབད་འབད་བཞུགས་མི་འབད་ནི་འདི་གིས་ལིངཀསི་ཨ་ཙི་རེ་ཡོད་ནི་འདི་གིས་ཏེ་ཁོང་ཆ་ཁྱབ་ལུ་རོགས་ཀྱིས་ཡར་ནང་ན་བཙུགས་མ་བཏུབ་རུང་ཇ་བར་དསྟི་སྦེ་འཛུལ་ནང་ན་ལས་ཨ་ནི་སྦེ་བཅར། དེ་ལས་ད་ཨེ་པོའིནཊ་མེནཊ་བཟོ་ད་ང་བཅས་ལུ་ཨ་ནེམ་ཅིག་འབད་ན་ཟེར་སླབ་ད་ལུ་ད་ཨ་ནི་སྦེ་འབད་འབད་ང་བཅས་ཀྱིས་ད་ལྟོ་ཚུན་ཚོད་ལཱ་འབད་འབད་ཨ་ནི་འདི་ང་བཅས་ཀྱིས་རི་མུབ་འབད་ཚུགས་ཡི་ལགས། ཨན་ནེ་ཅུ་རལ་སེགསི་འདི་ང་བཅས་ཀྱི་Penal Code of Bhutan ནང་ལས་ང་བཅས་ཀྱིས་རི་མུབ་འབད་ཚུགས་ཡི། ད་ང་བཅས་ཀྱི་མ་འོངས་པའི་ནང་གི་རེ་བ་འདི་ར་ད་ང་བཅས་ལུ་ཡིག་ཚང་ཅིག་ལེགས་ཤོམ་སྦེ་ལགས། LGBT གི་ཨོ་ཕིསི་ཅིག་NGO དང་གཅིག་ཁར་ལུ་གྲངས་སུ་ཚུད། དེ་ལས་ད་ང་བཅས་ཀྱི་ལོ་འདི་འབད་ཟེར་རི་མུབ་འབད་ད་སྦེ་ཏེ་ད་ང་བཅས་ལུ་ཨི་ཀུཝལ་མེ་རིཇ་སར་ཊི་ཕི་ཀེཊ་ཅིག་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ཏེ་མ་པ་ད་ལྟོ་ང་བཅས་ར་དེ་གི་དོན་ལུ་on the way ཡོད་ལགས། ང་བཅས་ད་ཨི་ཀུཝལ་མེ་རིཇ་སར་ཊི་ཕི་ཀེཊ་གི་དོན་ལུ་ཏེ་ང་བཅས་ཀྱི་ཕརསཊ་ར་ང་བཅས་ཀྱི་ལོ་འདི་རི་མུབ་འབད་དགོ་པས་སྨོ་ལགས། ལོ་འདི་རི་མུབ་འབད་བའི་སྒང་ལས་ད་ལོ་འདི་ར་མེད་པའི་སྒང་ལས་དེན་ད་ཕོ་ལོ་ལེགས་ཤོམ་སྦེ་འགྱོ་ནི་མེད་ཟེར་མནོ་སྦེ་ང་བཅས་ཀྱི་ཕརསཊ་ཊར་གེཊ་འདི་ཏེ་ང་བཅས་ཀྱི་ཏེ་ལོ་འདི་འབད་འབདཝ་ཨིན་ལགས། ད་ཨ་ནི་འབད་ཚར་ཡི། ད་we are on the way to ཨ་ནི་same sex marriage གི་ང་བཅས་ཀྱི་ཨ་ནཱ་ལུ་ད་ཨ་ནི་ཅིག་ཐོབ་ཚུགས་པ་ཅིན་མ་འོངས་པ་ནང་གི་རེ་བ་ཟེར་རུང་ཨ་ནི་ཨིན་ལགས། ང་ར་གི་འདི་ང་ར་ང་བཅས་ར་ཀོ་མིའུ་ནི་ཊི་གི་ ལེགས་ཤོམ་འདུག་སྟེ་སྨོ་ལགས། It's a very ཨ་ནི་མས་ཏེ་མནོ་བསམ་ར་མ་བཏང་མས། Like, same sex marriage གི་སར་ཊི་ཕི་ཀེཊ་གི་དོན་ལས་མས་པ་ཏེ་སྨོ་ལགས། ཨིན་ལགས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 ། But how is it progressing? ད་ང་བཅས་ཧེ་མ་གི་ཧེ་མ་ག་དེ་སྦེ་ལོ་ག་དེ་སྦེ་ཅེནཇ་འབད་ཨ་ནི་བཟུམ་སྦེ་ར་ཨ་ནི་གི་སེམ་ཝེ་འདི་ར་ཡུཛ་འབད་དོ་ལགས་ད་ལྟོ། ལགས་ལགས་ལགས། Good, good, good. Push for it ལགས། Push for it. I'm sure ཨ་ནི་ཐོབ་དོ་མེན་ན་ལགས, because now ང་བཅས་སྨོ་ལགས, our country has really opened up. I'm sure you'll get ལགས། ཨ་ནི་ཅིག་རེ་བ་བསྐྱེད་དོ་ལགས་ད། ལིག་འདི་རི་མུབ་འབད་ཚར་ཞིནམ་ལས་ནཱ་གི་ཨ་ཙི་པབ་ལིཀ་གི་ནང་ལུ་བིའུ་འབད་ཐངས་ཨ་ཙི་ཅེནཇ་འགྱོ་འགྱོཝ་བཟུམ་ཕིལ་འབདཝ་མས། ཨོ་སེམ་སྦེ་ར་མཐོངམ་མས་ལགས། ད་ཨ་ནི་བཟུམ་སྐོར་ལས་ད་པབ་ལིཀ་ར་ག་ཅི་རུང་ང་བཅས་ར་གི་ཀོ་མིའུ་ནི་ཊི་ནང་དོག་ནང་ལུ་འབདན་ ཏེ་གནམ་མེད་ས་མེད་ཨ་ནི་ཁྱད་པར་ཅིག་བྱུང་ཡི་ལགས། ག་ཅི་སླབ་པ་ཅིན་མང་ཆེ་ཤོས་ཅིག་ད་ཡོན་ཏན་ལེགས་ཤོམ་སྦེ་བལྟ་མི་འདི་ཚུ་གིས་རོགས་ད་དཔེ་ཆ་ལེགས་ཤོམ་སྦེ་བལྟ་མི་འདི་ཚུ་ཁོང་གིས་ལོ་སྐོར་ལས་ཧ་གོ་མི་ཚུ་གིས་འདི་འདྲོག་སྟེ་གིས་ཏེ་ཡར་ལུ་བཅར་ནི་སྦེ་ཁོང་ཨིན་ར་ཟེར་སླབ་མི་བཏུབ་པས་ལགས། ང་བཅས་ལུ་ཏེ་ཝནསི་ཨ་ནི་ལོ་འདི་མེད་པའི་སྒང་ལས་སྦེ་ཨ་ཙི་ཙི་གནམ་ཌིཕ་རེནསི་ཅིག་ར་མ་འདྲཝ་ཅིག་སྦེ་ར་འོང་ཡི་ལགས། ང་བཅས་ཝི་དིན་ང་བཅས་རའི་ཀོ་མིའུ་ནི་ཊི་ནང་ལུ་འབད་བ་ཅིན་ལགས་ཁོང་ད་ཚུན་ཚོད་ཨ་ནི་ལོ་འདི་གིས་སྦེ་ཚེ་སྦེ་ཡིབ་སྡོད་དོ་བ་ལགས། ཏེ་ཨ་ནི་ལོ་འདི་རི་མུབ་འབད་ཚརཝ་ཅིག་ར་དེ་ལས་གདོང་ཁར་འཐོན་ནི་གི་ང་བཅས་ར་གཅིག་ཁར་འབྲེལ་བ་འཐབ་ནི་གི་ཨ་ཙི་ཏེ་ཁྱད་པར་སྦོམ་སྦེ་ར་ཆགས་ཅི་ལགས། So I'm glad that it's going the right way མེན་སྨོ་ལགས། ནཱ་གིས་ག་དེ་སྦེ་དགོ་ནི་ཨ་ནི་བཟུམ་སྦེ་ར་འགྱོ་དེས་པ་ཏེ་སྨོ་ལགས། ཨིན་ལགས། ཏེ་མ་པ་ད་ལྟོ་ཚུན་ཚོད་ང་བཅས་ཀྱི་རྒྱལ་ཁབ་ནང་ལུ་འདི་ཏེ་ད་ལོ་འདི་ཡོདཔ་སྨོ། ཏེ་ད་ང་བཅས་ལུ་འདི་ལག་ལེན་མ་འཐབ་ལགས། ཕྲང་སྟེ་ར་ཞུ་དགོ། The law was never appealed for ང་བཅས་ཀོ་མིའུ་ནི་ཊི་ནང་ལུ་ཏེ་ད་སྤྱི་ལུ་ཡང་ཏེ་དེ་སྦེ་མ་འབད་ལགས། ད་ང་བཅས་ཀྱི་ཊེན་སི་ཝུ་མེན་འདི་ཚུ་ཏེ་ད་ཁྲིམས་འགལ་གྱི་ལཱ་འབད་སྨོ་ལགས། ཁྲིམས་འགལ་གྱི་ལཱ་འབད་དོ་དམ་གྱི་འོག་ལུ་བཞག་དགོ་དེ་འབད་ཞུ་རུང་ཏེ་ད་རོགས་ཕོ་སྐྱེས་དང་གཅིག་ཁར་མ་བཞག་པར་བུམོ་དང་བུམོ་ཌི་ཊེན་ཤཱན་རོགས་བུམོ་གི་ཨ་ནི་བཟུམ་གྱི་རྒྱབ་སྐྱོར་འདི་ང་བཅས་ལུ་ཏེ་ཐོབ་ཐོབ་ས་ར་ཡོད། ལོ་འདི་ང་བཅས་ལུ་ཀི་ཏབ་ནང་འབད་ཟེར་བྲིས་ཏེ་ཡོདཔ་སྨོ། ཏེ་ད་ང་བཅས་ལུ་ཨེ་པིལ་འདི་ཚར་གཅིག་འབད་ར་མ་འབད་ལགས། ང་བཅས་ཀོ་མིའུ་ནི་ཊི་ག་ལུ་ཡང་ལགས། རྒྱབ་སྐྱོར་འདི་རྒྱབ་སྐྱོར་གནམ་མེད་ས་མེད་ར་ཡོད་ལགས་རོགས། ལགས་ནཱ་གི་སི་ཊོ་རི་གནམ་མེད་ས་མེད་ཨ་ནི་འདུག་ལགས། གནམ་མེད་ས་མེད་ཨ་ནི་འདུག་ལགས། Very different ལགས། གནམ་མེད་ས་མེད different, very inspiring. གནམ་མེད་ས་མེད་ཨེན་ཀ་རེ་ཇིང་། གནམ་མེད་ས་མེད་ཨ་ནི་འདུག་ལགས། I'm so like, I'm so proud of you ལགས། Thank you so much ལགས། Is there anything else that you would like to talk about ལགས? ནཱ་ལུ་ང་བཅས་ལུ, if you would like to bring to our awareness about anything ལགས, ང་བཅས་མ་ཤེསཔ་ཡོད་པ་ཅིན་ང་བཅས་ལུ་ཨ་ཙི་ཙི, you know, if you'd like to tell us anything ལགས། ལགས་ལགས། ཏེ་མ་པ་ཏེ་ཞུ་ནི་སླབ་རུང་ཏེ་ད་ཅི་མང་ཆེ་ཤོས་ཅིག་ང་ར་གི་ལའིཕ་སྐོར་ལས་ར་ཡར་སོ་ཡི་ལགས། ཏེ་ཨིན་དེ་འབད་ཞུ་རུང་ཏེ་ད་སྤྱིར་བཏང་སྦེ་ཞུ་དོ་ཅིག་འབད་བ་ཅིན་ནཱ་བུ་ག་ར་ཕམ་ཨིན་དོ་འོང་ལགས། ལ་ལུ་ཅིག་ང་བཟུམ་སྦེ་ཨིན་དོ་འོང་། ལ་ལུ་ཅིག་ང་བཟུམ་གྱི་ཕམ་ཨིན་དོ་འོང་། ལ་ལུ་ཅིག་ང་བཟུམ་གྱི་སྤུན་ཆ་ཨིན་དོ་འོང་། སྤུན་ཆ་ཨ་ནི་བཟུམ་སྦེ་ཨིན་དོ་འོང་། ཨ་ནི་ཚུ་གི་དོན་ལུ་ཏེ་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ལགས། ད་འབད་དགོ་མནོ་སྦེ་འབད་མི་ག་ཡང་མེད་ལགས། ད་ང་བཅས་I am a gay, I never choose to become a gay ལགས། ང་གེ་འབད་ནི་ཟེར་སླབ་སྦེ་ཏེ་ང་གིས་འབད་འབདཝ་རྩ་དང་སྤུ་ལས་ར་མེན་ལགས། བི་ཀོས་ནཱ་ངེ་གི་ནང་ན་གི་སེམས་ཀྱི་ཏེ་ད་སེམས་ཀྱི་ནང་ན་ལས་ར་ལགས། ཏེ་དཔེ་སྦེ་ཞུ་དོ་ཅིག་འབད་བ་ཅིན་ད་ནཱ་བུ་སི་ཊེ་ཊི་ཨིན་མས་ལགས། ཏེ་སི་ཊེ་ཊི་གིས་ང་བཅས་བཟུམ་སྦེ་འབད་ཟེར་བ་ཅིན་འབད་ཚུགས་ག་ལགས། དུས་ང་བཅས་བཟུམ་སྦེ་ད་ནཱ་སི་ཊེ་ཊི་ཅིག་ཨིན་མས། ཏེ་ཁྱོད་གེ་འབད་སྨ་རེ་ཟེར་བ་ཅིན་ནཱ་གིས་འབད་ཚུགས་ག་ལགས། ཨ་ནི་བཟུམ་གྱི་སེམས་ཕི་ལིངསི་འདི་ང་བཅས་དང་གཅིག་ཁར་ཡོད་པས་ལགས། ནཱ་སྨོ་སི་ཊེ་ཊི་ལུ་ང་བཅས་ཀྱིས་ཀོ་ཤཱན་ཅིག་ཨསཀ་འབདཝ་མས། ཁྱོད་ད, for example, if I ask Ma'am PMC, can you cut your hair, act like a man? ཁྱོད་ཊེན་སི་མེན་ནི་ཁྱོད་གརལ་ཕྲེནཌ་འཚོལ་ཟེར་བ་ཅིན་ཨ་ནི་བཟུམ་ཕི་ལིངསི་འདི་ནཱ་ལུ་ག་བཟུམ་སྨོ། ཨ་ནི་བཟུམ་འདི་ང་བཅས་ལུ་ཡང་འོང་མི་ཨིན་ཟེར་ཞུ་གེ་ལགས། ད་ང་བཅས་ཀྱིས་ད་བུམོ་དང་གཅིག་ཁར་ལུ་གཉེན་རྐྱབ་ལོ་ཨ་ནི་བཟུམ་རི་ལེ་ཤཱན་ནང་སྡོད་ཟེར་ལོ་ཨ་ནི་བཟུམ་ཀའིནཌ་ཨོཕ་ད་ང་བཅས་ཀྱི་སེམས་དང་འཛག་བཏང་འོང་ནི་ཅིག་སྨོ་ལགས། ཨ་ནི་བཟུམ་འདི་ང་བཅས་ལུ་འོང་མི་ཨིན་ལགས། ཏེ་ང་བཅས་ཀྱིས་ང་བཅས་གེ་འབད་ནི་ཟེར་སླབ་སྦེ་ཅུསི་འབད་འབདཝ་ར་མེན་ལགས། ཀྲོམ་འབད་ནི་ལོ་ཏེ་ད་ཏེ་ཊེན་སི་ཝུ་མེན་འབད་ནི་ལོ་ཟེར་ང་བཅས་ཀྱིས་ཏེ་གདམ་ཁ་རྐྱབ་རྐྱབ་མེན། We are born into ཏེ་that way ནང་ར་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་སྐྱོར་ང་བཅས་ཀོ་མིའུ་ནི་ཊི་མེམ་བཱརསི་ལུ་རྒྱབ་སྐྱོར་གནང་དགོཔ་ཟེར་ང་ད་ཅི་ལས་ཞུ་དོ་བཟུམ་སྦེ་ཨིན་ལགས། ད་སེམས་ཀྱི་རྒྱབ་སྐྱོར་ཅིག་ལགས། རོགས་ག་ཨིན་པས་བཞག་དཔ་འདྲཝ་ཅིག་འབད་བ་ཅིན་ཁོང་ར་ག་ཨིན་པས་བཞག་ད། ད་ཁ་ཡང་བཏང་མི་དགོ། ཐུག་སྦེ་ནམ་ཁ་ཡང་བཀལ་མི་དགོ། རོགས་ཁ་ཡང་བཏང་མི་དགོ། ཁོང་ར་ག་དགོ་པས་ཨིན་བཞག་དཔ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱི་ཨ་ཙི་ཙི་ང་བཅས་ཀྱི་མི་སྡེ་ནང་ལུ་འགྱུར་བ་ཅིག་འབག་འོང་ཚུགས་ནི་མས་ལགས། དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཊེན་སི་ཝུ་མེན་ལགས། ད་བདེ་ཆེན་རྩལ་སྒྲོན་བཟུམ་འབད་མི་ཚུ་ད་ཐོ་ར་ཐོན་ཀི་ལཱསི་བརྒྱད་དགུ་བལྟ་མི་ཙང་ཙ་ར་འོང་ལགས། ཨ་ནི་ཅིག་ཚུན་ཚོད་འདི་རང་གིས་རང་མི་ཤེས་པས་པ་ལགས། རང་གིས་རང་ཤེས་པའི་སྒང་ལས་དེ་ལས་སི་ཀུལ་ནང་ལུ་ཕར་མི་འགྱོ་ཡི་ལགས། ད་ལྟོ་ང་བཅས་ཀྱི་ཊེན་སི་ཝུ་མེན་འདི་ཚུ་ཨའུ་བདེ་ཆེན་རྩལ་སྒྲོན་བཟུམ་སྦེ་ག་མང་ཆེ་ཤོས་ག་ར་ལཱ་འབད་ས་བལྟ་བ་ཅིན་ཏེ་ད་ཨེན་ཊར་ཊེན་མེནཊ་སེཀ་ཤཱན་ནང་ལས་ཕར་ལགས། ཏེ་ད་ལཱ་ཨ་ནི་བཟུམ་ནང་ལས་སྦེ་འགྱོ་དགོ་པའི་དམིགས་ཡུལ་ངོ་མ་འདི་ར་ཁོང་ལུ་ཤེས་ཡོན་ཅིག་ལེགས་ཤོམ་སྦེ་མ་ཐོབ་ནི་འདི་གིས་ལགས། ཤེས་ཡོན་འདི་ག་ཅི་སྦེ་ལེགས་ཤོམ་སྦེ་མ་ཐོབ་སླབ་པ་ཅིན་ང་བཅས་ར་གཅིག་འདི་མི་སྡེ་ནང་ལུ་ཆགས་སྡང་ཕྱོགས་རིས་ཡོདཔ་ལས་བརྟེན་ཏེ་གིས་གཅིག་ཧ་མ་གོ་ནི་འདི་གིས་དེ་ལས་སི་ཀུལ་ནང་ལུ་ཕར་འགྱོ་མ་བཏུབ། ཨ་ནི་སྦེ་ཏེ་ཆགས་སྡང་རྙོག་འཛིང་ནང་ལུ་ཨེ་ཌིཀཊ་འགྱོ་སྦེ་ཏེ་ཨ་ནི་བཟུམ་སྦེ་སྡོད་པ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གི་ཆ་རོགས་ཨིན་རུང་འདྲ་ཕམ་སྤུན་ཆ་ཨིན་རུང་འདྲ་ག་ཨིན་རུང་འབད་ཞུ་རུང་ཏེ་སེམས་ཀྱི་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ང་བཅས་ཀྱི་དོན་ལུ་གནམ་མེད་ས་མེད་ཏེ་ད་ དགོཔ་ཅིག་ཟེར་ཞུ་གེ་ལགས། ན་བུ་གི་སེམས་ཀྱི་རྒྱབ་སྐྱོར་འདི་ར་ཏེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། Thank you ལགས། Thank you so much. ནཱ་སོ་སོ་འདི་ཚུ་འདི་མ་གཞི་ལགས་ང་གིས་འདི་ཕུལ་སཔོར་ཊི་ཡོད་ལགས། ལགས། Thank you so much ལགས། ཏེ་ད་ཅི་ཁ་ལུ་ང་བཅས་རའི་ཀོ་མིའུ་ནི་ཊི་མེམ་བརསི་ཚུ་གཟིགས་ཏེ་སྦེ་ཡོདཔ་འདྲཝ་ཅིག་འབད་བ་ཅིན། If you need any kind of help ལགས། ད་ཁྱེད་ར་མེན་ཊལ་ཧེལཐ་གི་ཨ་ཙི་ཏེ་ད་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག please directly contact to me. You can ཨ་ནི་ལགས, you can send message in my personal ནང་ལུ། ང་གི་པར་སོ་ནཱལ་ནང་ལུ་སླབ། So I don't want to see your face or number. ཁྱོད་ཕེཀ་ཨེ་ཀའུནཊ་ནང་ལས་འབད་རུང་ང་ལུ་ཕརསཊ་ཊའིམ་ཨ་ནི་བཟུམ་སྦེ་ང་དང་གཅིག་ཁར་ལུ་ཏེ་འབད་བ་ཅིན། Then I have something to share ན་བུ་གི་དོན་ལུ་ལགས། ཨིན་ཅི་མིན་ཅི་ང་བཅས་ཀྱིས་ད་ན་བུ་དང་ང་བཅས་ཕྱདཔ་ཅིག་ན་བུ་སྟོན་སྦེ་ང་བཅས་མི་གི་གདོང་ཁར་བཀལ་ནི་ཡོད་ར་མེད། It's your choice ལགས། Whether you want to be in a closet or open up, but ད་ཐང་འདི་ར་ཞུ་བའི་ལགས། ད་མང་ཆེ་ཤོས་ཅིག་ང་བཅས་ཀོ་མིའུ་ནི་ཊི་ནང་ལུ་people, when people are suffering from the STDs སྨོ་ལགས། ཨ་ནི་བཟུམ་འབད་རུང་ད་སྨན་ཁང་ནང་ལུ་ཕར་འགྱོ་མ་བཏུབ་པར་སྡོདཔ་མས་པ་ལགས་ཁོང་གིས། ད་ངོ་ཚ་སྟེ། For example ད་གྱད་བཟུམ་ཅིག་ལུ་གོ་ནོ་རི་ཡ་ཐོབ་ཆེཝ་འདྲཝ་ཅིག་འབད་བ་ཅིན་ད་ཡར་ཧོསི་པི་ཊལ་ལྷོདཔ་ད་ཏེ་ཁོང་ཡང་སོང་མས་སྨོ་ལགས། ལྟཝ་ད་མེན་ལི་མཐོངམ་མས། ཨ་ནི་བཟུམ་འབདཝ་ད་ལུ་ཨ་ནི་བཟུམ་གྱི་སར་བིསི་འདི་ཚུ་ཡང་མི་ལེན་པས། So I have ཨ་ནི་ལགས་ན་བུ་གི་དོན་ལུ་ང་གིས་ཝེ་སོ་སོ་སྦེ་ར་ཡོད། So contact with us. And དེ་དང་གཅིག་ཁར་ལུ་ད་ང་བཅས་རའི་ཀོ་མིའུ་ནི་ཊི་བཟུམ་སྦེ་ཨ་ཙི་ཅིག་སི་ཊེ་བཱལ་ནང་ཡོད་མི་འདི་ཚུ་ please do support us ལགས། ང་བཅས་ཀྱིས་ད་ I'm planning to ཨ་ནི་ལགས་ཌོ་ཀུ་མེན་ཊི་རི་ཅིག་འབད་དོ་འབད་ནི་འབད་དོ་ལགས། So ཨ་ནི་གི་ནང་ལུ་so ད་ང་བཅས་within ང་བཅས་རའི་ཀོ་མིའུ་ནི་ཊི་ནང་ལུ་ if you are stable, financially stable ཡོད་པ་ཅིན་ please do help us ལགས། ང་བཅས་ལུ་ཨ་ཙི་ཅིག་ཨ་ནི་ཅིག་ཏེ་ང་བཅས་ར་གི་ཀོ་མིའུ་ནི་ཊི་འདི་རང་གིས་ར་ཕརསཊ་ར་རང་གིས་ཐོབ་དགོ། ཏེ་འབད་ཚུགས་མི་འདི་ཚུ་གིས་ད་ཅི་ཨ་ནི་བཟུམ་ཅིག་ཨ་ནི་རེ་འབད་དེ་འབད་ཞུ་རུང་ your little help will make a lot of difference in society. ཨ་ནི་ཅིག་ཨིན་ལགས། ལགས་ལགས། I don't think like ནཱ་གི་community members རྐྱངམ་ཅིག་མེན། I think us as a society, whoever can please support for the documentary that they are working on, that Kencho is working on. Let's all come together and support ལགས། Because ཨ་ནི་ནཱ, you know ལགས, you're a gay, I'm not a gay, you are straight, this, all that more. I don't think that should not have to be applied here ལགས. We are all like human beings. Somebody is asking for some help, so let's all come together and let's all support ལགས. Let's not leave them སྨོ་ལགས, by themselves. And I never expected Madam Pemsi will bring me here in your, like, any live. No, it is such an honor to talk to you ལགས. It's such an honor, and this is my whole purpose ལགས. མི་མང་ཤོས་ཅིག་གིས་ང་སླབ་མས་པ་that, you know, why are you only getting movie actors and this and that སླབ་མས་པ་ལགས. My aim is not just movie actors, movie and some men. My aim is, you know, I want to try to reach out to as many people as possible ལགས. So ཨ་ནི་འབད་ནི་འདི་གིས, and it's such an honor to talk to you, Kencho, and I am so glad that I finally got this chance to talk to you སྨོ། ང་བཅས་འདི་ last month ནང་ལས་ར་པི་ལེན་འབད་དེ་ཡོདཔ་ཏེ་སྨོ། Time ཡར་མར་ཡར་མར་ཨ་ནི་སྦེ་ལུས་པས. But I'm so glad before 2024 we got to talk. Thank you so much, and I wish you all the best, Kencho. Yes, thank you so much.